ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། ཟེར་ད་སྐབས་སུ་བབ་པ། ད་ཀུན་མཁྱེན་རྫོགས་པའི་སངས་རྒྱས་མི་ཕམ་པདྨ་དཀར་པོའི་ཞབས་ཀྱིས་མཛད་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཞེས་པའི་ནང་གསེས། ད་བདག་ཅག་གི་སྟོན་པ་བཅོམ་ལྡན་འདས་ཀྱི་མཛད་པ་12། ད་ང་བཅས་ར་ཀུན་མཁྱེན་གྱིས་འདི་ནང་ལུ་མདོར་བསྡུས་ཅིག་གིས་མི་འདི་འབད་ས་ཅིག་རུང་ཡང་། དེ་ལས་ད་བདག་ཅག་གི་སྟོན་པའི་གི་མཛད་པ་འདི་ད་ང་བཅས་ར་ལུ་རྣམ་ཐར་ཏེ་ལེ་ཤ་ཡོད་པའི་གི་ནང་ལས་ཁག་ཆེ་ཤོས་ལགས། ཏེ་ང་བཅས་ཀྱིས་ཧ་གོ་ཡོད་ན་མེད་ན་ཅིག་ཏེ་བདག་ཅག་གི་སྟོན་པའི་གི་མཛད་པ་འདི་ཨིན་ཟེར་ཞུ་ནི། ད་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ང་བཅས་བདག་ཅག་གི་སྟོན་པ་གི་རྗེས་འཇུག་ཨིན་ལགས། དེ་ལས་ནང་པ་སངས་རྒྱས་པ་ཟེར་ད་ད་རེས་ཀྱི་འཇིག་རྟེན་གྱི་ཁམས་འདི་ནང་ལུ་ད་ཧེ་མ་གི་སངས་རྒྱས་ཀྱི་བསྟན་པ་འདི་ཚུ་ཏེ་བྱུང་ཡང་བྱུང་དར་ཞིང་རྒྱས་ཉམས་ཚར་མཇུག་བསྡུ་བསྟན་པའི་གི་གནས་ཚད་རྫོགས་ཚརཝ་མས་ལགས། ད་ད་རེས་ང་བཅས་ཨ་ནེམ་ཅིག་ལྷ་དཀོན་མཆོག་གསུམ་ངོ་ཤེས། ལས་རྒྱུ་འབྲས་ངོ་ཤེས། ཚེ་སྔ་ཕྱི་ཤེས། ཏེ་དགེ་བ་སྒྲུབ་དགོཔ་ཤེས། སྡིག་པ་སྤང་དགོཔ་ཤེས་འབད་མི་འདི་ག་གི་བཀའ་དྲིན་སྨོ། བདག་ཅག་གི་སྟོན་པ་ཏེ་ཤཱཀྱ་ཐུབ་པ་གི་བཀའ་དྲིན་ཨིན་ཟེར་ཞུ་ནི། ད་ཨ་ནི་ཁོ་གི་སྐུ་གསུང་ཐུགས་ཀྱི་ཆེ་ཡོན་ཏན་འདི་ཚུ་ང་བཅས་ཀྱིས་དྲན་ཟེརཝ་ད་ལུ་ད་དྲན་ནི་གི་དོན་དག་ལུ་ད་ཁོ་གི་མཛད་པ་འདི་ཚུ་ང་བཅས་ཀྱིས་ཤེས་དགོཔ་ཁག་ཆེ་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་བདག་ཅག་གི་སྟོན་པའི་གི་མཛད་པ་འདི་ད་ཧ་ལམ་མང་ཆེ་བ་ཅིག་ང་བཅས་ར་མདོར་བསྡུས་མདོར་བསྡུས་ས་སུ་ཅིག་སྦེ་ཏེ་ད་ཆོས་འབྱུང་རྒྱལ་རབས་ཏེ་རྣམ་ཐར་འདི་ཚུ་ནང་ཕར་ཨ་ཙི་རེ་འདི་ཐོན་ནི་འདུག་ལགས། ཏེ་ད་ཟབ་ཅིང་རྒྱ་ཆེ་བ་འདི་ཕར་མདོ་སྡེ་འདི་ཚུ་ནང་ལུ་བལྟ་དགོ་པས། ཏེ་འདི་ཚུ་ནང་ལུ་བལྟ་ནི་གི་དུས་ཚོད་མ་ཐོབ། ད་ང་བཅས་ར་ཚུ་ཟུར་ཁར་བཏོན་བཞག་མི་དཔེར་ན་ད་ལྟོ་ཀུན་མཁྱེན་རིན་པོ་ཆེ་གིས་མཛད་པའི་གི་དེ་ལས་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ནང་ལས་ཏེ་ཁྱེད་ར་གིས་ཏེ་ད་ཕྱག་དཔེ་ཡོད་མི་ཚུ་གིས་ཏེ་ད་གཟིགས་དང་གཟིགས་བཞིན་པ་ཨིན་སྨོ་ལགས། ཏེ་རྒྱས་ཤིང་རྒྱས་པ་ཅིག་ག་ནི་ཡང་མེད་ཟེར་ཞུ་ནི། ཏེ་ཨིན་རུང་བཅུད་ཆ་མཉམ་ཚུ་བསྡུས་ཏེ་གིས་སྦེ་ཏེ་དེ་ནང་ལུ་ཚང་སྟེ་གིས་འདུག་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་གིས་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་མར་བཤད་པའི་གི་ཞོར་ཁ་ལུ་ད་ང་ར་གིས་ཤེས་ཤེསཔ་མཐོང་མཐོངམ་དེ་ལས་ཡིག་ཆ་གཞན་ཁ་ལས་ཏེ་ཚུར་བསྡུ་སྒྲིག་འབད་དེ་གིས་སྦེ་ཏེ་མཛད་པ་12་འདི་ཨ་ཙི་ཙི་རྒྱས་ཤིང་རྒྱས་པ་སྦེ་ཏེ་བཤད་ཕུལ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་དེ་གནམ་མེད་ས་མེད་ཀྱི་ཁག་ཆེ་ཟེར། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་མཛད་པ་12་འདི་ལེགས་ཤོམ་ཅིག་སྦེ་ཏེ་ད་གནམ་མེད་ས་མེད་ཀྱི་ཧ་ཅང་རྒྱས་དྲགས་ཏེ་འབད་དེ་འབད་ས་ཅིག་རུང་ཡང་ཏེ་ཁུངས་མེད་ལགས། སེམས་ཁར་བཞག་མི་ཚུགས། ད་ཧ་ཅང་གི་བསྡུས་དྲགས་ཏེ་འབད་བའི་སྐབས་སུ་ལས་དེ་གི་གནས་སྟངས་ཆ་ཚང་ཤེས་མི་ཚུགས་པས་ལགས། ད་ཨ་ནི་ལས་བརྟེན་ཏེ་གིས་ཧ་ལམ་ང་གིས་རྒྱས་བསྡུས་རན་པ་ཅིག་སྦེ་ཏེ་དེ་སྦེ་མར་ཞུ་དོ་ཟེར་ཞུ་ནི། ད་ད་རེས་ཀྱི་སྐབས་སུ་བབ་པ་བཟུམ་ཅིག་འབད་བ་ཅིན་ད་མཉན་ཡོད་ཀྱི་གྲོང་ཁྱེར་ནང་ལས་དེ་ལས་ཕར་ཁོ་རའི་གི་ཏེ་ད་འཁྲུངས་ཡུལ་མས་སྨོ་ལགས། ཏེ་གྲོང་ཁྱེར་སེར་སྐྱ་ལུ་བྱོན་སྦེ་སྦེ་ཏེ་ཕར་ཡབ་སྲས་མཇལ་ཡི་གི་སྐོར་ལས་ཨིན་མས་ལགས། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་རྒྱལ་པོ་ཟས་གཙང་དང་གཅིག་ཁར་མཇལ་བའི་སྒང་ལས་ཏེ་བདག་ཅག་གི་སྟོན་པ་འདི་དེ་ལས་ཏེ་སངས་རྒྱས་ས་ཚུགས་མས། ཆེ་བའི་གི་ཡོན་ཏན་བསམ་གྱིས་མི་ཁྱབ་པ། ད་ཨ་ནི་སྦེ་འབདཝ་ལས་ཏེ་རྒྱལ་པོ་ཟས་གཙང་ཧ་ལས་ཏེ་གིས་སྦེ་ཝའི་ངེའི་བུ་འདི་གིས་ད་ཨ་ནེམ་ཅིག་འབད་འོང་མནོ་མ་བཏང་ཟེར། ཏེ་ཧེ་མ་དེ་བཟུམ་མའི་རེ་བ་ར་མེད་པ་ཏེ། ད་ཁོ་ཏེ་ཉམས་དགའ་བའི་རྒྱལ་སྲིད་འདི་སྤང་བཞག་སྟེ་ཁོ་ཁོ་ར་གིས་ཁོ་ར་ཏེ་སྡུག་བཏང་མི་ཨིན་ཟེར་གནམ་མེད་ས་མེད་ཐུགས་ད་ཨ་ནི་སྦེ་ཏེ་ད་ཐུགས་ཕམ་ཟེར་སླབ་ནི་ན་ཡང་ན་ཐུགས་སྐྱོ་ཟེར་སླབ་ནི་ན་ད་ཨ་ནི་འདི་ཚུ་གི་ངང་ལུ་སྦེ་བཞུགས་ཡོད་པ་ལགས། ད་ཨ་ནི་འབདཝ་ད་ལུ་ད་དངོས་སུ་ཏེ་ད་རེས་ཧེ་མ་ཁོ་རའི་གི་བུ་འདི་ཏེ་ཕོ་བྲང་ནང་ལས་བྱོན་མི་གི་སྐབས་ལུ་ཏེ་ད་རྒྱལ་པོའི་གི་སྲས་ཏེ་གཞོན་ནུ་ཏེ་ད་ང་བཅས་ར་དོན་ཀུན་གྲུབ་པ་ཀུ་མཱར་སིདྡྷཱརྠ་ཐ་ཟེར་མི་འདི་ད་ད་རེས་ནངས་པ་ཚུར་ལོག་བྱོན་མི་འགོ་ལས་བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་དཔལ་རྒྱལ་བ་ཤཱཀྱ་ཐུབ་པ་ཟེར་མི་འདི་སྦེ་བྱོནམ་མས་པ་ཏེ་སྨོ་ཤིག་ལགས། ད་ཨ་ནི་གི་བར་ན་གུ་ལུ་འགྱུར་བ་ག་དེམ་ཅིག་འགྱོ་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཡབ་གནམ་མེད་ས་མེད་ཧ་ལས་ཏེ་གིས་སྦེ་ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་ཏེ་སྟོན་པ་བཅོམ་ལྡན་འདས་གྲོང་ཁྱེར་སེར་སྐྱ་ལུ་བྱོན་དགོ་མི་འདི་ད་གཙོ་བོ་འདི་ཁོ་འཁྲུངས་ཡང་ཏེ་ཤཱཀྱའི་གི་རིགས་སུ་འཁྲུངས། ཤཱཀྱའི་གི་རིགས་སུ་འཁྲུངས་དགོ་མི་འདི་ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས་ཟེར། ད་གཙོ་བོ་འདི་གདུལ་བྱ་ཏེ་ཤཱཀྱའི་གི་ཏེ་ད་རིགས་འདི་ཚུ་ཆ་མཉམ་ཏེ་དམ་པའི་གི་ཆོས་ལ་ཡང་བཀོད་པར་བྱ་བའི་ཆེད་དུ་མས་པ་དམིགས་ཡུལ་གཅིག་འདི་ལགས། ཨ་ནི་འབད་ནི་འདི་གིས་ད་ཁོ་རའི་གི་སྟོན་པའི་གི་ཏེ་ང་བཅས་ར་བསྟོད་པ་ཡོངས་གྲགས་ནང་ལུ་ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས་ཟེར། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས་ཟེར་མི་འདི་ང་བཅས་ར་ཆོས་ལུགས་སྤྱིར་བཏང་གི་བདག་ཅག་གི་སྟོན་པའི་གི་བསྟོད་པ་འདི་ད་ཨ་ནི་བཏངམ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནཱ་ལུ་གསུངས་དོ་བཟུམ་སྦེ་ར་ད་གྲོང་ཁྱེར་སེར་སྐྱ་ལུ་ཕར་ལོག་བྱོན་མི་འདི་ང་སངས་རྒྱས་ཅི་ཟེར། ད་ང་ཨ་ནི་སྦེ་ཨིན་ཟེར་ངོམ་ནི་གི་ཆེད་དུ་མེན་པ་ལགས། གཙོ་བོ་འདི་སངས་རྒྱས་འདི་ཚུ་གི་ཞལ་འཛུམ་པ་ཙམ་མཛད་པའི་གི་ཚུན་ཚོད་ཀྱི་ནང་འཁོད་ལུ་གདུལ་བྱ་ཆེད་དུ་བྱ་བའི་གདུལ་བྱ་ཅིག་གི་ཆེད་དུ་ལུ་མཛད་པའི་ཟེར་མས་པ། དོན་དག་མེད་པའི་གི་མཛད་པ་ཟེར་མི་འདི་ཏེ་ད་ བདག་ཅག་གི་སྟོན་པ་ད་དཔེར་ན་སངས་རྒྱས་ཚར་མི་སངས་རྒྱས་འདི་ཚུ་ལུ་ད་བདག་ཅག་གི་སྟོན་པ་རྐྱངམ་ཅིག་གིས་མི་དོ་བས། ད་དེ་ཚུ་ལུ་མི་མངའ་ཨིན་ལགས། མ་པ་ལས་མེད་པས། ད་ཨ་ནི་འབདཝ་ད་ལུ་དོན་དམ་མེད་པའི་མཛད་པ་ཟེར་མི་འདི་ཐ་ན་ལུ་ཏེ་ད་ཞལ་འཛུམ་པ་ཙམ་མཛད་དེ་འབད་ས་ཅིག་རུང་དེ་དང་འཁྲིལ་འཁྲིལ་བའི་གི་རྒྱུ་མཚན་དེ་ལུ་བརྟེན་ཏེ་སྦེ་གདུལ་བྱ་ཅིག་ཏེ་ཡར་ཐར་པའི་གི་ལམ་ལུ་བཀོད་ཚུགས་པའི་གི་ནུས་པ་ཡོདཔ་ཨིན་སངས་རྒྱས་འདི་ཚུ་ལུ། ད་ཨ་ནི་སྦེ་འབད་ནི་འདི་གིས་ད་ཁོ་ཕར་ཏེ་གྲོང་ཁྱེར་སེར་སྐྱ་ལུ་ལོག་བྱོན་དགོ་མི་འདི་ཏེ་ཤཱཀྱ་འདི་ཚུ་ད་ཆ་མཉམ་ར་ཧེ་མ་ལས་ཚོགས་བསགས་པ་སྦྱངས་པ་ཅིན་ཏེ་ད་རེས་རིགས་མཐོ་བ་ཤཱཀྱ་གི་རིགས་སུ་སྐྱེས། ད་ཨ་ནི་ལས་སྦེ་ཏེ་ད་འཁོར་བ་སྤངས་ཏེ་གི་སྦེ་ཆ་མཉམ་ཡར་ཐར་པའི་གི་ལམ་ལུ་བཀོད་ནི་གི་ཆེད་དུ་ཨིན་པས་པ་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་སྟོན་པ་བཅོམ་ལྡན་འདས་ཕར་བྱོན། ཤཱཀྱ་གི་འདི་ཚུ་གིས་ཞལ་མཇལ། ཏེ་ཧེ་མ་ལ་ལུ་ཅིག་གིས་ཁོ་སངས་རྒྱས་སོ་ནུག་ལོ། ལ་ལུ་ཅིག་གིས་མ་རྒྱས་པས་ལོ། ད་རྒྱལ་པོ་ཟས་གཙང་གི་བུ་འདི་ཨ་ནི་སྦེ་ཨིན་མས་ལོ་ཟེར་ད་ལོ་རྒྱུས་འདྲཝ་མ་འདྲཝ་གོ། ཏེ་ཁོང་ར་དངོས་སུ་ཞལ་མ་མཇལ་བར་འབད་ནི་འདི་གིས་ལགས། ད་དངོས་སུ་ཕར་གྲོང་ཁྱེར་སེར་སྐྱ་ལུ་བྱོན། ཏེ་ད་ཞལ་དངོས་སུ་མཇལ་བའི་སྒང་ལས་ཏེ་ག་ར་ཡིད་ཆེས། ཏེ་ལྷག་པར་དུ་ཁོ་རའི་གི་ཏེ་ཡབ་ཟས་གཙང་འདི་གནམ་མེད་ས་མེད་ཀྱི་ཧ་ལས་ཏེ་ཝའི་ཟེར། ད་ཧེ་མ་ད་དྲང་སྲོང་འདི་ཚུ་གིས་ལུང་བསྟན་པའི་སྐབས་སུ་ལུ་ང་གིས་ཡིད་མ་ཆེས་ཟེར། ད་དེ་རུ་དེ་སྦེ་ར་ཨིན་མས་ཟེར་སྨོ་ལགས། ད་ཨ་ནི་སྦེ་འབད་འབད་དེ་ལས་ཏེ་ཕར་བྱོན་མི་སྒང་ལས་ཏེ་ད་སྐུ་ལས་འོད་འདོམ་གང་། མཚན་བཟང་པོ་32། དཔེ་བྱད་བཟང་པོ་80། ནམ་མཁའ་ལུ་བྱོན་དགོ་པ་ཅིན་ནམ་མཁའ། ས་ཁ་ལས་བྱོན་དགོ་པ་ཅིན་ས་ཁ། ཞབས་ས་ལུ་མ་རེག་པར་བྱོན་དགོ་པ་ཅིན་ཞབས་ས་ལུ་མ་རེག་པར། ད་ཨ་ནི་སྦེ་ད་ཕྱི་རྫུ་འཕྲུལ་བསམ་གྱིས་མི་ཁྱབ་པ་སྦེ་ད་སྟོན་པ་བཅོམ་ལྡན་འདས་ཁོ་ར་འདི་ལུ་ཁོ་རའི་གི་ཕྱག་ཞུ་མི་འདི་ཚུ་ཆ་མཉམ་ར་ཏེ་ད་འཕགས་པའི་གི་དགེ་འདུན་ཏེ་ད་ང་བཅས་ར་དགེ་འདུན་གྱི་སྡེ་འདི་ཚུ་ཡང་ག་ར་དགྲ་བཅོམ་པ་ཐོབ་ཐོབ་ཙང་ཙང་སྦེ་འདི་ཚུ་ཡང་རྫུ་འཕྲུལ་བསམ་གྱིས་མི་ཁྱབ་པ། སྤྱོད་ལམ་རྣམ་པ་བཞི་ལ་སོགས་པ་ཏེ་ད་རྫུ་འཕྲུལ་གྱིས་ནམ་མཁའ་ལས་ཕར་སྟོན་ཚུགས་མི་ད་ཨ་ནི་བཟུམ་ཙང་ཙང་སྦེ་འབདཝ་ད་ལུ་ཏེ་ག་ར་ཧ་ལས་ཏེ་གི་སྦེ་ད་ཨ་ནི་གི་ཚེ་ནང་ལུ་ཏེ་ད་རྒྱལ་པོ་ཟས་གཙང་ཁོ་ར་ཡང་གནམ་མེད་ས་མེད་ཀྱི་ཐུགས་མཉེས། དེ་ལས་ཏེ་ག་ཅི་ལོ། ད་དེ་ལས་སྟོན་པ་བཅོམ་ལྡན་འདས་ཀྱིས་ཏེ་ཆ་མཉམ་ར་ཆོས་ཐམས་ཅད་སྐྱུ་རུ་ར་ལ་མཐིལ་དུ་བཞག་པ་ལྟ་བུ་སྦེ་ཏེ་མཁྱེན་པ་ཨིན། ཁོ་ཐམས་ཅད་མཁྱེན་པ་ཨིན། ཨ་ནི་འབདཝ་ད་ལུ་ད་དེ་ནང་ལུ་སྣོད་དུ་གྱུར་པའི་གི་གདུལ་བྱ་ཏེ་ད་ལམ་ལུ་བཀྲི་དུ་རུང་བ་ག་དང་ག་འདུག་ག་ཟེར་ཏེ་གཟིགསཔ་ད་ལུ་ཏེ་ཤཱཀྱ་གི་བུ་ཤཱཀྱ་ཡི་རྒྱལ་པོའི་སྲས་ད་རྒྱལ་པོ་ཟས་གཙང་གི་ཏེ་ཁོ་རའི་གི་རིགས་ར་ཨིན་མས་ལགས། རྒྱལ་རིགས། ཏེ་རྒྱལ་པོ་ཟས་དཀར་ཟེར་རྒྱལ་པོའི་སྲས་ཨིན་མས་ཁོ་ཡང་ལགས། ཏེ་ཟས་དཀར་ལ་སོགས་པ་ཏེ་ཤཱཀྱ་77000 ཏེ་སྟོན་པ་བཅོམ་ལྡན་འདས་ཕར་བྱོན་ཞལ་མཇལ་ཆོས་གསུངམ་ཙམ་ཅིག་ར་དང་པ་ར་ཏེ་ཁོང་ཨ་ནེམ་ཅིག་གིས་བདེན་པ་མཐོང་མི་ཨིན་ཟེར་མས་པ་ལགས། བདེན་པ་མཐོང་། ད་ཨ་ནི་གི་ཚེ་ནང་ལུ་ཏེ་ཤཱཀྱ་འདི་ཚུ་གནམ་མེད་ས་མེད་ཀྱི་དད་པ་སྐྱེས། ད་ཨ་ནི་འབདཝ་ད་ལུ་ཏེ་ལྷས་སྦྱིན་འདི་ཏེ་མ་པ་ལས་ཏེ་བདག་ཅག་གི་སྟོན་པ་ལུ་ཏེ་ཧེ་མ་ལས་ཕྲག་དོག་སྟེ་སྡོད་མི་ཅིག་འབད་དེ་འབདཝ་ད་དགུང་ལོ་འདི་ལྷས་སྦྱིན་གྱིས་ལགས། མ་དད་པ་ལྡན་རྟགས་ཟེར་སླབ་ཨིན། ད་ཨ་ནི་འབདཝ་ད་ལུ་ད་ཁོ་གནམ་མེད་ས་མེད་ཀྱི་ཏེ་ད་ཤཱཀྱ་འདི་ཚུ་གིས་ཏེ་ད་བདག་ཅག་གི་སྟོན་པ་ལུ་ཏེ་གནམ་མེད་ས་མེད་དད་པ་སྐྱེས་ཧ་ལས། ཨ་ནི་འབད་སྒང་ལས་ཏེ་ཁོ་ཕྲག་དོག་གིས་འབད་མ་ཚུགས་པར་ཟེར་ཁོ་སངས་རྒྱས་ཀྱི་ག་ཅི་མ་ཁོ་སྒྱུ་མ་ལྷབ་ལྷབ་མས་ཟེར། ཁོ་བཟུམ་མའི་གི་སྒྱུ་མ་ང་གིས་ཤེས་པ་ཅིན་འདི་ཏེ་ང་གིས་ཁོ་བཟུམ་སྦེ་འབད་ཚུགས་ཟེརཝ་ད་ལུ་དེ་ལས་ཤཱཀྱ་འདི་ཚུ་གིས་ཏེ་ཆ་མཉམ་གྱིས་ཏེ་ལྷས་སྦྱིན་ཟེར་ཁྱོད་དང་ཁོ་མི་འདྲ་ཟེར། ཁྱོད་ཟེར་མི་འདི་མི་སྡིག་ཅན་མ་རུངས་པ་ཨིན་མས་ཟེར། ཁོ་ཟེར་མི་འདི་རོགས་སངས་རྒྱས་མས་ཟེར་ཏེ་ཆ་མཉམ་གྱིས་དེ་སྦེ་ལྷས་སྦྱིན་གྱིས་ཏེ་ཨ་ཙི་ཙི་བར་ན་ཀོ་དཀྲོག་ཨ་ནི་སྦེ་འབད་ནི་འབདཝ་མས་པ། ཏེ་དེ་ཚུ་འབད་མ་སྟེར་ལགས། ད་ཨ་ནི་སྦེ་དེ་ལས་ཏེ་ད་ཏེ་དེའི་ནངས་པ་ཏེ་འབདཝ་ད་ལུ་དེ་ལས་ཏེ་ག་ཅི་ལོ་ཕར་གྲོང་ཁྱེར་སེར་སྐྱ་ལུ་ཁོང་ཨ་ནི་ས་ཆ་སོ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 ་འདུག་པ་ལགས། ཨ་ནི་དགའ་ཚལ་སྐྱེད་མོས་ཀྱི་ཚལ། ཏེ་དེའི་ནངས་པ་འབདཝ་ད་ལུ་ཏེ་ཚངས་པའི་ཀོ་བ་ཟེར་མི་གི་ཏེ་སྐྱེད་མོས་ཀྱི་ཚལ་ཅིག་ཡོད་མས་ལགས། མེ་ཏོག་གི་ལྡུམ་ར། ད་ཨ་ནཱ་ལུ་ཆོས་སྟོནམ་ད་ལུ་ཏེ་ཉིནམ་རེ་ལུ་ཆོས་ཚར་རེ་གསུངམ་ད་ལུ་ཏེ་ཨ་ནི་ས་གནས་སོ་སོ་སྦེ་བྱོན་དོ་མས། ཏེ་ཚར་རེ་གསུངམ་ད་ལུ་དེ་ལས་རེ་རེ་དེ་ནང་ལུ་ཏེ་རོགས་ལས་དང་སྐལ་བ་ཡོད་མི་འདི་ཚུ་ཆ་མཉམ་དེ་ལས་ཏེ་དམ་པའི་གི་ཆོས་ལུ་ཞུགས་བདེན་པ་མཐོང་སྟེ་འགྱོཝ་མས་པ་ལགས། ཐེངས་དང་པོ་ནང་ལུ་ཏེ་ཤཱཀྱ་གི་རྒྱལ་པོའི་གི་བུ་ཏེ་ད་ཟས་དཀར་ལ་སོགས་པ་ཤཱཀྱ་ཟས་དཀར་ལ་སོགས་པ་ཏེ་77000གིས་བདེན་པ་མཐོངམ་མས་ལགས། ཆོས་དང་པོ་ཉིནམ་དང་པོ་བསྟན་མི་ཚར་ལགས། ད་ཉིནམ་གཉིས་པ་ནང་ལུ་ཆོས་ག་ཏེ་བསྟན་ཡི་ཟེར་བ་ཅིན་ད་ཨ་ནི་ཚངས་པའི་ཀོ་བ་ཟེར་མི་གི་སྐྱེད་མོས་ཀྱི་ཚལ་ནང་ལུ་ཆོས་སྟོནམ་ད་ལུ་ཏེ་ཤཱཀྱ་གི་རྒྱལ་པོའི་གི་བུ་བྲེ་བོ་ཟས་ཟེར་མི་འདི་གིས་དབུ་གཙོས་པའི་གི་ཤཱཀྱ་66000གིས་ཏེ་བདེན་པ་མཐོང་སྟེ་གི་ཏེ་ཨ་ནི་སྦེ་འགྱོ་ཡི་ཟེར་མས་པ་ལགས། ད་ལུ་དེའི་ནངས་པ་ལུ་ཏེ་ད་ང་བཅས་ར་ཆུ་བོ་རོ་ཧི་ཀ་ཟེར་མི་འདི་གི་སྐྱེད་མོས་ཀྱི་ཚལ་འདུག་པ་ལགས། ད་ཨ་ནཱ་ལུ་ཆོས་གསུངམ་ད་ལུ་ཏེ་ཤཱཀྱ་གི་རྒྱལ་པོའི་གི་ཏེ་རྒྱལ་རིགས་ར་མས་ལགས། ཁོང་ཆ་མཉམ་ལགས། ཏེ་རྒྱལ་པོའི་བུ་བདུད་རྩི་ཟས་ཟེར་མི་འདི་ཚུ་གིས་དབུ་གཙོས་པའི་གི་ཤཱཀྱ་55000གིས་བདེན་པ་མཐོང་མི་ཨིན་ཟེར་མས། ཏེ་ད་ཆོས་ཉིནམ་དང་པ་གསུང་མི་གི་སྐབས་ལུ་ཤཱཀྱ་77000གིས་ཏེ་བདེན་པ་མཐོངམ་མས། ཆོས་ཉིནམ་གཉིས་པ་གསུང་མི་གུ་ལས་66000གིས་མཐོངམ་མས། ཆོས་ཉིནམ་གསུམ་པ་གསུང་མི་གུ་ལས་ཏེ་55000གིས་བདེན་པ་མཐོང་མི་ཨིན་ཟེར། ད་དེ་ལས་ ཨ་ནི་ལུ་ཏེ་ཨ་ནི་གི་སྐབས་སུ་ཡང་ཏེ་ཉིནམ་རེ་རེ་བཞིན་དུ་ལུ་ཏེ་ཤཱཀྱ་འདི་ཚུ་ཚུར་ཆོས་ཞུ་ག་ར་བདེན་པ་མཐོང་འཁོར་བ་ལུ་ངེས་འབྱུང་སྐྱེས། ཏེ་འཇིག་རྟེན་པའི་གི་ཆོས་ལུ་བློ་ལོག་སྟེ་ག་ཡང་དམ་པའི་གི་ཆོས་ལུ་འཇུག་སྟེ་འགྱོ་ལས་ད་རུང་ལྷས་སྦྱིན་གྱིས་མ་རངས་པར་ཏེ་ད་ཏེ་སྒྱུ་མ་མཁན་འདི་གིས་ད་ནཱ་སྐྱེ་ས་སྐྱེ་དོ་ཟེར། ད་ཨ་ནི་སྦེ་འབད་འབད་ག་དེ་སྦེ་འབད་རུང་ཏེ་ལྷས་སྦྱིན་གྱིས་ཏེ་ད་ཐབས་རྣམ་པ་སྣ་ཚོགས་ཀྱི་སྒོ་ནས་ཏེ་ད་དཀྲུགས་ཤིང་རྐྱབ་ནི་གི་མི་འདི་ཚུ་དད་པ་ལོག་བཅུག་ནི་གི་ཏེ་ཐབས་ག་དེ་སྦེ་འབད་དེ་འབད་ས་ཅིག་རུང་ཤཱཀྱ་འདི་ཚུ་གིས་ཏེ་ཉན་མ་བཏུབ་པར་ཏེ་ལྷས་སྦྱིན་ཟེར་མི་འདི་ཏེ་སྐད་གྲགས་བཟང་པོ་ཅིག་མེན་མས་པ་ཁོ་ཧེ་མ་ལས་ར། ད་ཨ་ནི་སྦེ་འབད་འབད་འབད་ཏེ་ཆ་མཉམ་འདི་ཚུ་སྦེ་དེ་ལས་ཏེ་ཆོས་གསུངས་འདི་གིས་ཏེ་ཉིནམ་གསུམ་པ་ཟེརཝ་ད་ལུ་ཏེ་ད་ང་བཅས་ར་མིག་གིས་མཐོང་མི་གི་མི་ཡི་འགྲོ་བ་མེན། ང་བཅས་ཀྱི་མིག་ཏོ་གིས་མ་མཐོང་མི་གི་ལྷ་ཡི་འགྲོ་བ་ཏེ་གྱངས་ཁ་ལས་འདསཔ་ཅིག་ཏེ་ད་ལ་ལུ་ཅིག་རྒྱུན་ཞུགས། ལ་ལུ་ཅིག་ཕྱིར་འོང་། ལ་ལུ་ཅིག་ཕྱིར་མི་འོང་། ལ་ལུ་ཅིག་དགྲ་བཅོམ་གྱི་འབྲས་བུ། འབྲས་བུ་རྣམ་པ་བཞི་ཡོད་པ་ལགས། ཏེ་ཉན་ཐོས་ཀྱི་མ་ལས་ཏེ་ཐེག་པ་དམན་པའི་གི་ལུགས་ལྟར་དུ་འབདཝ་ད་ལུ་ཏེ་དང་པ་ར་རྒྱུན་ཞུགས་ཟེར། གཉིས་པ་ཕྱིར་འོང་ཟེར། གསུམ་པ་ཕྱིར་མི་འོང་། བཞི་པ་དགྲ་བཅོམ་ཟེར། ད་ཨ་ནི་རིམ་པ་བཞིན་དུ་སྦེ་ཏེ་འབྲས་བུ་ལུ་བཀོད་དེ་གི་སྦེ་ཏེ་འགྱོ། དེ་ལས་ལ་ལུ་ཅིག་རུང་ཡང་ཐེག་པ་ཆེན་པོའི་གི་རིགས་ཟེར་མི་འདི་ཚུ་དེ་ག་ལས་ར་ཏེ་བྱང་ཆུབ་མཆོག་ཏུ་སེམས་བསྐྱེད་དེ་གི་སྦེ་སེམས་ཅན་ཐམས་ཅད་ཀྱི་ཆེད་དུ་ལུ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དེ་ང་གིས་ཐོབ་པར་བྱའོ་སྙམ་པའི་གི་བློ་བསྐྱེད་དེ་འགྱོ་བ་ཅིན་ཏེ་ང་བཅས་ར་ཐེག་ཆེན་སེམས་བསྐྱེད་ཟེར་སླབ་སྨོ། ད་ཨ་ནི་འབདཝ་ད་ལ་ལུ་ཅིག་རུང་ཏེ་ཧེ་མ་ལས་ར་ཏེ་ད་ཨ་ནི་སྦེ་ཐེག་པ་ཆེན་པོ་ལུ་སེམས་བསྐྱེད་མི་ཡོད་ཟེར་མས་པ་ལགས། དེ་ལས་ལ་ལུ་ཅིག་ཉན་ཐོས་དང་རང་རྒྱལ་ལུ་སེམས་བསྐྱེད་མི། ལ་ལུ་ཅིག་ལྷ་ཡི་གཙོ་བོ་འདི་ཚུ་ལུ་ད་ང་མ་འོངས་པ་ནང་ལུ་ཚངས་པ་ཐོབ་ནི་བརྒྱ་བྱིན་ཐོབ་ནི་ད་ཨ་ནི་གི་ད་ང་བཅས་ར་འབྲས་བུ་མངོན་དུ་གྱུར་ནི་གི་དོན་དག་ལུ་སེམས་བསྐྱེད་མི་ད་ཨ་ནི་སྦེ་ཡོད་ཟེར། དེ་ལས་ལ་ལུ་ཅིག་རུང་ཏེ་ད་སྡིག་པའི་གི་ཐ་ན་ཏེ་ད་གནམ་མེད་ས་མེད་འདི་ཚུ་གི་འབྲས་བུ་མ་ཐོབ་མི་འདི་ཚུ་གིས་ཏེ་སྡིག་པའི་གི་ལས་འདི་ཚུ་སྤངས་ཏེ་གི་སྦེ་ཏེ་རང་རང་གི་ཏེ་སྐལ་བ་དང་འཚམས་པའི་གི་ཏེ་མ་འོངས་པ་ནང་ལུ་ད་ངན་སོང་གི་སྡུག་བསྔལ་མྱོང་མ་དགོ་པར་ད་ཕྱི་མ་ཡང་ཏེ་མཐོ་རིས་ཀྱི་བདེ་བ་འདི་ཚུ་ཐོབ་པའི་གི་གནས་ལུ་བཀོད་པའི་ཨིན་ཟེར། ཏེ་ད་ཨ་ནི་འབད་བ་ལས་ཏེ་དེ་ནང་ལུ་ཏེ་ཧེ་མ་ང་བཅས་ར་ཏེ་ད་མུ་སྟེགས་ཀྱི་དབང་དུ་བསྡུས་པའི་གི་རྒྱལ་ཁབ་ཨིན་པས་སྨོ་ལགས། ཏེ་སྟོན་པ་བཅོམ་ལྡན་འདས་ཕར་འོངམ་ལས་ནང་པ་སངས་རྒྱས་པའི་གི་བསྟན་པ་གསར་དུ་བཙུགས། དེ་ལས་ཡང་སངས་རྒྱས་ཟེར་མི་འདི་ང་བཅས་ཀྱི་ལམ་སྟོན་མི་གི་སྟོན་པ་ཨིན་ཟེར། ཆོས་ཟེར་མི་འདི་ང་བཅས་ཀྱི་ལམ་ཨིན། དགེ་འདུན་ཟེར་མི་འདི་ལམ་སྒྲུབ་པའི་གི་གྲོགས་ཨིན་ཟེར། ད་དཀོན་མཆོག་ངོ་ཤེས་ཐངས་འདི་ཨ་ནི་སྦེ་སྨོ། ཏེ་དཀོན་མཆོག་གསུམ་ངོ་ཤེས་ཚུགས་ད་ང་བཅས་ཀྱིས་ད་དཀོན་མཆོག་འདི་ད་གོ་བ་ག་དེ་སྦེ་ལེན་དོ་ག་ང་གིས་ཞུ་ནི་མིན་ནུག་ལགས། ད་ང་བཅས་མི་ཁ་གིས་འདི་ཏེ་ད་བཞེས་སྒོ་ཅིག་མ་ཟ་རུང་ཏེ་དཀོན་མཆོག་མཆོད་ཟེར་སྨོ། ཏེ་ཨ་ཙི་ཙི་འབད་བ་ཅིན་དཀོན་མཆོག་མཁྱེན་ཟེར་མི་ཏེ་དཀོན་མཆོག་ཟེར་མི་འདི་ག་དེམ་ཅིག་ལུ་མནོ་བསམ་བཏང་དོ་ག། ཏེ་ང་བཅས་ཀྱིས་གོ་བ་ལེན་ཐངས་ཅིག་དགོ་པས་ལགས། དཀོན་མཆོག་ཟེརཝ་ད་ལུ་སངས་རྒྱས་ཟེརཝ་ཅིག་ཏེ་མར་རྡོ་རྗེ་གདན་གྱི་མཆོད་རྟེན་ནང་ཡོད་པའི་གི་སངས་རྒྱས་འདི་བཟུམ། ལྷ་ས་ཇོ་བོ་བཟུམ། ང་བཅས་ནཱ་ཀུན་རིག་ནང་ཡོད་པའི་གི་སྟོན་པ་བཟུམ་ཅིག་ལུ་མནོ་བསམ་བཏང་སྟེ་འགྱོ་བ་ཅིན་སངས་རྒྱས་མེན་མས་པ། དེ་ཚུ་ཏེ་སངས་རྒྱས་ཀྱི་གཟུགས་བརྙན་ཨིན་མས་ལགས། ཆོས་ཟེརཝ་ཅིག་ཏེ་དེ་ལས་ང་བཅས་ར་བཀའ་འགྱུར་པོ་ཏི་100 བསྟན་འགྱུར་པོ་ཏི་200 བཟུམ། ད་ཨ་ནི་བཟུམ་ཏེ་ང་བཅས་ར་ཏེ་ད་གོས་ཆེན་གྱི་སྦུག་ལུ་སྤུར་ཏེ་ལེབ་ཤིང་བཟོ་བཞག་མི་བཟུམ་ཅིག་མནོ་བསམ་བཏང་དོ་ག། དགེ་འདུན་ཟེརཝ་ད་ལུ་ཡང་ཏེ་ང་བཅས་ར་ནཱ་ད་རེས་ནངས་པ་གཟུགས་ཁ་ལུ་ཏེ་གོ་ལ་དམར་སེར་ཙམ་གྱོན་ཏེ་འཇིག་རྟེན་པའི་གི་གྲོང་ཆོག་རྒྱུག་ཏེ་དེ་སྦེ་འབད་མི་ཅིག་ལུ་མནོ་བསམ་བཏང་དོ་ག། ཏེ་ད་ང་བཅས་ར་ངོ་མ་འདི་ཏེ་དཀོན་མཆོག་གསུམ་ཟེར་བའི་སྐབས་སུ་ལུ་སངས་རྒྱས་ཟེར་མི་འདི་སྟོན་པ་བླ་མེད་སངས་རྒྱས་རིན་པོ་ཆེ་ཟེར། དཀོན་མཆོག་གི་དེམ་བརྗོད་པའི་སྐབས་ལུ་ལགས། སྐྱོབ་པ་བླ་མེད་དམ་ཆོས་རིན་པོ་ཆེ། འདྲེན་པ་བླ་མེད་དགེ་འདུན་རིན་པོ་ཆེ། སྐྱབས་གནས་དཀོན་མཆོག་གསུམ་ཟེར། ཏེ་དཀོན་མཆོག་འདི་ངོ་ཤེས་དགོ། ང་བཅས་ནང་པ་ཨིན་ཟེར། ད་སྤྱིར་བཏང་གི་ང་བཅས་ནང་པའི་གི་ནང་གསེས་ལུ་ད་ཅི་མ་ལ་ཡ་ཐེག་པ་དམན་པ་འདུག། ཐེག་ཆེན་འདུག། གསང་སྔགས་འདུག། གྲུབ་མཐའ་རང་རང་སོ་སོ་ལས་བཤད་པའི་གི་ཏེ་ད་ལམ་དང་ཏེ་དེ་ལས་དེ་ཚུ་སྒྲུབ་སྟངས་མ་འདྲཝ་ལེ་ཤ་ཡོད། ཨིན་རུང་སྤྱིར་གྱི་ཏེ་ད་ཐེག་ཆེན་ཐེག་དམན་གྱི་ཁྱད་པར་མ་ཕྱེ། མདོ་སྔགས་ཀྱི་ཁྱད་པར་མ་ཕྱེ། མི་རིགས་ཀྱི་ཁྱད་པར་མ་ཕྱེ་བར་ནང་པ་ཟེར་མི་འདི་ག་དེམ་ཅིག་ལུ་སླབ་སྨོ་ཟེར་བ་ཅིན་དཀོན་མཆོག་གསུམ་ཚེ་འདི་ཕྱི་གཉིས་ཀྱི་སྐྱབས་གནས་སྦེ་ཁས་ལེན་མི་ཅིག་ལུ་ནང་པ་ཟེར་སླབ་དོ་སྨོ། ད་ཨ་ནི་འབདཝ་ད་ལུ་ད་ཨ་ནི་ག་དེ་སྦེ་སྨོ། ཏེ་དེའི་སྐབས་ལུ་ཏེ་ང་བཅས་ལུ་སངས་རྒྱས་ཟེར་མི་འདི་ང་བཅས་ལུ་བླང་དོར་གྱི་གནས་སྟོན་པ་པོ་ཅིག། ང་བཅས་ཀྱི་ལམ་སྟོན་མི་ལུ་སྟོན་པ་ཟེར། དེ་ལས་ཆོས་ཟེར་མི་འདི་དེ་གི་ཞལ་ལས་གསུངས་ཏེ་གི་སྦེ་བཞག་མི་གི་སྡིག་པ་སྤང་དགོ། དགེ་བ་སྒྲུབ་དགོ། ལམ་སྒྲུབ་དགོ། སྡུག་བསྔལ་སྤང་དགོ། ཀུན་འབྱུང་སྤང་དགོ། ལམ་སྒྲུབ་དགོ། འགོག་པ་མངོན་དུ་བྱེད་དགོ་ཟེར་མི་འདི་ཚུ་ད་ཆོས་མེན་པ་སྨོ་ལགས། ཏེ་དགེ་འདུན་ཟེར་མི་འདི་ད་ཨ་ནི་ང་བཅས་ཏེ་ད་ལམ་སྒྲུབ་པའི་གི་གྲོགས། ཏེ་ང་བཅས་ཨ་ནི་གི་ལམ་ལུ་བཀོད་མི་འདི་ཚུ་དགེ་འདུན་ཨིན་མས་ལགས། ད་དཀོན་མཆོག་གི་མནོ་བསམ་བཏང་སྟེ་འབད་བ་ཅིན་ད་ཨ་ནི་སྦེ་ད་འདི་ཚུ་དེ་ལས་ད་མ་ལ་ཡ་དང་པ་ནང་པ་སངས་རྒྱས་པ་ཟེར་མི་འདི་ཏེ་གཞི་ག་ཅི་ལས་བརྟེན་ཏེ་འོང་སྨོ། དཀོན་མཆོག་གསུམ་ལུ་ཏེ་ད་ཚེ་འདི་ཕྱི་གཉིས་ཀྱི་སྐྱབས་གནས་སྦེ་ཁས་ལེན་མི་ཅིག་ལུ་ང་བཅས་ར་ནང་པ་སངས་རྒྱས་པ་ཟེར་སླབ་ནི་མ་གཏོགས་ཅིག་པོ། ད་ལ་ལུ་ཅིག་རང་ནང་པ་ཨིན་ཟེར་སྡོད་དེ་འབད་ས་ཅིག་རུང་ནང་པ་ཨིན་ན་མེན་ན་ཡང་ལཱ་ཁག་འདུག་པ། ཏེ་ནང་པ་ཟེར་མི་གི་དོན་དག་འདི་ར་མ་ཤེས་པར་ཏེ་ནང་པ་ཨིན་ཟེར་སྡོད་མི་ལེ་ཤ་འདུག་པ་སྨོ། ང་ནང་པ་ཆོས་ལུགས་ནང་པ་སངས་རྒྱས་པ་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ད་དཔེ་བཞག་པ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ད་ཕྱི་རོལ་གྱི་ལྟ་རུང་ཆོས་ལྡན་གྱི་རྒྱལ་ཁབ་ཟེར། ནང་རང་གི་མི་གི་མནོ་བསམ་བཏང་རུང་ང་བཅས་ཆོས་ལྡན་གྱི་རྒྱལ་ཁབ་ནང་སྐྱེ་སྐྱེ་གི་མི་ཨིན་ཟེར་མགུ་ལྕོག་ལྕོག་སྦེ། དེ་འབདཝ་ད་ལུ་ཏེ་ཆོས་ཟེརཝ་ད་ལུ་ཏེ་ང་བཅས་ནཱ་གི་ཆོས་འདི་ག་ཅི་སྨོ། ཏེ་ནང་པ་སངས་རྒྱས་པའི་ཆོས་འདི་དར་ཏེ་འདུག། ཏེ་ནང་པ་སངས་རྒྱས་པའི་ཆོས་འབད་མི་གི་མི་འདི་ལུ་ཏེ་ང་བཅས་ར་ནང་པ་ཟེར་སླབ་ཨིན་པས། ཏེ་དེ་ལུ་ནང་པ་ཟེར་སླབ་མི་འདི་ག་ཅི་སྨོ་ཟེར་བ་ཅིན་ཏེ་དཀོན་མཆོག་གསུམ། ལྷ་དཀོན་མཆོག་གསུམ་ཁས་ལེན། ཚེ་འདི་ཕྱི་གཉིས་ཀྱི་སྐྱབས་གནས་ལུ་སྐྱབས་གཞན་དང་གཞན་མ་འཚོལ་བར་ཏེ་དཀོན་མཆོག་གསུམ་ཁས་ལེན་མི་ཅིག་ལུ་ད་དེ་ལས་ཏེ་ང་བཅས་ར་ནང་པ་ཟེར་ད་ཨ་ནི་སྦེ་ཨིན་པས་ལགས། ད་ཨ་ནི་སྦེ་འབད་བའི་སྐབས་དེ་ལུ་ད་ང་བཅས་ར་ཐེག་ཆེན་གྱི་སྐབས་ལས་གསང་སྔགས་ཀྱི་སྐབས་ལས་ལྷག་པར་དུ་མི་སེར་གྱིས་ཏེ་དཔེར་ན་ལུ་ལྷ་སྤྱན་རས་གཟིགས་བཟུམ་ཅིག་ཏེ་སྒོམ་སྟེ་འབད་ས་ཅིག་རུང་སྤྱན་རས་གཟིགས་འདི་ཏེ་དཀོན་མཆོག་ཀུན་འདུས། རྩ་གསུམ་ཀུན་འདུས། ཏེ་ད་སྐྱབས་གནས་ཀུན་འདུས་ཨིན་ཟེར་བཤད་དེ་ཡོདཔ་ལགས། ད་ཨ་ནི་བཟུམ་གྱི་དྲི་བ་འདི་ཚུ་བཏང་མི་འདུག་ལགས། ད་ཏེ་ད་དཀོན་མཆོག་ངོ་མ་ཤེས་པ་ཅིན་ནང་པ་གི་གྲལ་མི་ཚུད་ཟེརཝ་ད་ལུ་ཕར་དཔེར་ན་ལུ་འཕགས་པ་སྤྱན་རས་གཟིགས་བཟུམ་ཅིག་ལུ་སྐྱབས་སུ་འགྲོ་སྟེ་གི་སྦེ་འགྱོ། སྤྱན་རས་གཟིགས་འདི་སྐྱབས་གནས་ཀུན་འདུས་ཨིན་པ། ཏེ་དེ་ལས་མཆོག་གསུམ་ཀུན་འདུས་ཨིན་པ། ཏེ་དེ་སྦེ་སྒོམ་མི་འདི་གིས་ནང་པ་མེན་མེན་ན་ཟེར། ཏེ་སྐྱབས་གནས་ཀུན་འདུས་ཟེར་བའི་སྐབས་དེ་ལུ་སྐྱབས་འདི་ག་ཅི་མནོ་བསམ་བཏང་དོ་ག། ཏེ་ད་མ་ཨ་ནི་ཧ་གོ་དགོ་སྨོ་ལགས། ཏེ་ད་འཕགས་པ་སྤྱན་རས་གཟིགས་འདི་ཡི་དམ་གྱི་ལྷ་སྦེ་བསྟེན། ཏེ་ང་བཅས་ར་སྤྱན་རས་གཟིགས་མ་སྒོམ་མི་ག་ཡང་མིན་ནུག། ཏེ་སྤྱན་རས་གཟིགས་ལུ་བསྟེན་འབདཝ་ད་ལུ་དེ་ནང་པ་ཨིན། དེ་འབདཝ་ད་ལུ་སྤྱན་རས་གཟིགས་འདི་མཆོག་གསུམ་ཀུན་འདུས་ཨིན་ཟེར་བའི་སྐབས་སུ་ལུ་མཆོག་གསུམ་འདི་ག་དང་ག་ཨིན་སྨོ་ལགས། ཏེ་དེ་ངོ་ཤེས་དགོ་པ་ཏེ་སྨོ་ཤིག་ལགས། ཏེ་ཕར་ལེགས་ཤོམ་ལེ་ཤ་སྦེ་འགྲེལ་བཤད་རྐྱབ་འགྱོ་བ་ཅིན་ད་ཨ་ནི་བཟུམ་མའི་དྲི་བ་བཀོད་མི་ཐོན་ཡི་ལགས། ལགས་ས་གནས་ལ་ལུ་ཅིག་ཁར་སླབ་པ་ང་གིས་ང་བཅས་ར་ནང་པ་ཟེར་མི་འདི་ཏེ་དཀོན་མཆོག་གསུམ་ལུ་སྐྱབས་སུ་འགྲོ་མ་འགྲོ་གི་ཁྱད་པར་ཨིན་ཟེར། དཀོན་མཆོག་གསུམ་ལུ་སྐྱབས་སུ་མ་འགྲོ། དཀོན་མཆོག་གསུམ་པོ་འདི་ངོ་མ་ཤེས་པ་ཅིན་ནང་པ་མེན་ཟེརཝ་ད་ལུ་འོང་ན་ཟེར། ད་ཨ་ནི་སྦེ་དོགས་པ་བཀོད་མི་ཐོན་ཡི་ཟེར་ཞུ་ནི། དེ་ལེགས་ཤོམ་མས་ལགས་མ་པ། ཏེ་ཨིན་རུང་ཕར་གཞི་རྩ་ནང་དེ་སྦེ་ཏེ་གོ་བ་ལེན་བལྟ་བ་ཅིན། དེ་ལས་ཏེ་ང་བཅས་ར་དཔེར་ན་ལུ་སྤྱན་རས་གཟིགས་ལོ་རྗེ་བཙུན་སྒྲོལ་མ་ལོ་ཨོ་རྒྱན་གུ་རུ་རིན་པོ་ཆེ་ཟེར་མི་ཚུ་ཏེ་སྐྱབས་གནས་ཀུན་འདུས་མཆོག་གསུམ་ཀུན་འདུས་ཟེར་མི་འདི་ང་བཅས་གསང་སྔགས་ཀྱི་ཐུན་མོང་མ་ཡིན་པའི་ཆོས་སྐད་སྨོ། ཏེ་སྤྱིར་ནང་པ་སངས་རྒྱས་པ་ཟེར་མི་འདི་གི་ཆ་ལས་བཤད་འགྱོ་བ་ཅིན་ཏེ་སྟོན་པ་སངས་རྒྱས། སྐྱོབ་པ་དམ་ཆོས། འདྲེན་པ་དགེ་འདུན་གསུམ་འདི་ཏེ་ཁས་ལེན་ཏེ་གི་སྦེ་ཏེ་ནང་པ་གི་གྲལ་ཚུད་ནི་མ་གཏོགས་ཅིག་ལྷ་བྱེ་བྲག་པ་ཅིག་ཏེ་མི་སེར་སྦེ་ཁས་ལེན་ཏེ་གི་སྦེ་ནང་པ་གི་གྲལ་ཚུད་ཚུགས་མི་ཚུགས་ལཱ་ཁག་ཡོདཔ་ཏེ་སྨོ་ལགས། ད་ཨ་ནི་སྦེ་ཨིན་ཟེར་ཞུ་དོ་ལགས། ད་དེ་ཚུ་ཡང་ཞོར་ཁར་སྦེ་ཞུ་བཞག་དཔ་ཨིན། ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་ཏེ་སྟོན་པ་བཅོམ་ལྡན་འདས་ཀྱི་མཛད་པ་འཕྲིན་ལས་ཨིན་པས། ད་ཁོང་ཤཱཀྱ་གི་ད་ཕར་སེར་སྐྱ་གི་གྲོང་ཁྱེར་ནང་ལུ་བྱོན། ད་ཁོང་རའི་གི་རིགས་ཤཱཀྱ་གི་རིགས་འདི་ཚུ་ཆ་མཉམ་ཏེ་ཨ་ནི་སྦེ་ཉི་མ་རེ་རེ་བཞིན་དུ་ལུ་ཏེ་ཆོས་གསུངས་དང་མ་ར་མ་ཏེ་ད་སྐྱབས་གསུམ་འཛིན་པའི་གི་དགེ་བསྙེན་ལས་འགོ་བཙུགས་ཏེ་གི་སྦེ་ཏེ་ལམ་ལུ་ཡང་བཀྲི་བར་བྱེད་པའི་གི་ལོ་རྒྱུས་མས་པ་ལགས། ད་ཨ་ནི་སྦེ་འབད་བའི་སྐབས་སུ་ལུ་ཏེ་ཤཱཀྱ་ལེ་ཤ་ཅིག་ད་ཉིནམ་གཉིས་དང་གསུམ་གྱི་ནང་འཁོད་ལུ་ད་འབྲས་བུ་ལ་ལུ་བདེན་པ་མཐོང་ལ་ལུ་དགྲ་བཅོམ་ཐོབ་ཨ་ནི་སྦེ་ཡར་སོ་ནུག་པ་ལགས་སྨོ་ལགས། ད་ཨ་ནི་སྦེ་འབད་བའི་སྐབས་སུ་ལུ་ཏེ་རྒྱལ་པོ་ཟས་གཙང་མ་འདི་ཏེ་ཨ་ནི་གི་སྐབས་ལུ་ཁོང་ཉིན་དང་པོ་ལུ་ཤཱཀྱ་77000། གཉིས་པ་ལུ་66000། གསུམ་པ་ལུ་55000སྦེ་བདེན་པ་མཐོང་སྟེ་འགྱོ་བའི་སྐབས་སུ་ལུ་ཏེ་ད་བདག་ཅག་གི་སྟོན་པ་ཁོ་རའི་གི་སྲས་ཏེ་རྒྱལ་པོ་ཟས་གཙང་གིས་བདེན་པ་མཐོང་མ་ཚུགས་པས་གསུངས་མས། ཏེ་དེ་ག་ཅི་སྨོ། ཏེ་ཁོ་གི་རྒྱུད་ལུ་ཨ་ཙི་ཅིག་ཏེ་སྒྲིབ་པ་ཏེ་ག་ཅི་གི་སྒྲིབ་པ་སྨོ་ཟེར་བ་ཅིན་ད་གཞོན་ནུ་དོན་ཀུན་གྲུབ་པ་དེ་ཁོ་གི་བུ་འབད་དེ་འབད་དེ་ཨིན་མས། ག་དེ་སྦེ་ཟེར་སླབ་རུང་ད་ཨ་ནི་སྦེ་འབདཝ་ད་ལུ་ཏེ་གཞོན་ནུ་དོན་ཀུན་གྲུབ་པ་དེ་ཁོ་རའི་གི་བུ་འབད་ནི་དེ་གིས་ཏེ་ཁོ་ར་ཧ་ལས་པ་ཏེ་ད་ཁོ་བདེན་པ་མཐོང་མ་ཚུགས་མི་དེ་ག་ཅི་སྨོ་ཟེར་བ་ཅིན་ད་ངེ་གི་བུ་དེ་ཝའི་ཟེར། ད་འཇིག་རྟེན་འཛམ་བུ་གླིང་ད་འཇིག་རྟེན་ས་སྟེང་འདི་ནང་ལུ་ལགས། ངེའི་བུ་དེ་བ་མཐུ་དང་རྫུ་འཕྲུལ་ཆེཝ་ག་ཡང་མེད་སྨ་རེ་ཟེར་ཁོ་ར་ཏེ་ཁོ་རའི་གི་བུ་དེ་ལུ་ཆགས་ཞེན། ད་ངེའི་བུ་དེ་གིས་ཨ་ནི་སྦེ་འབད་དོ་ཟེར་ཨིན་མས། ད་དཔེར་ན་ལུ་ང་བཅས་ར་ཏེ་ད་མདའ་ཅིག་ཕྱོགས་དང་སྐྱབས་སུ་འགྱོ་བ་ཅིན་ཏེ་དེ་ནང་ལུ་ཏེ་ད་རང་གི་བུ་དེ་གནམ་མེད་ས་མེད་དཀའ་ལས་ཕོག་མི་ཅིག་ཡོད་པ་ཅིན་ཏེ་ལགས་སྨོ་ཤིག། ཏེ་རང་བཞིན་གྱིས་ཐོན་མས་ཏེ། ཏེ་ནཱ་ལས་ཕར་རྐྱབ་རུང་དོ་བརྗེ་ཕར་ལས་ཚུར་རྐྱབ་རུང་དོ་བརྗེ་རྐྱབ་པ་ཅིན་ཨ་པ་དེ་ག་དེམ་ཅིག་ངལ་ར་འོང་། ཨ་པ་དེ་བདག་ལུ་དགའ་མི་ཅིག་འབད་བ་ཅིན་ཏེ་རོགས་ཀྱིས་ཁྱོད་ད་རེས་ཨ་ནི་བ་དོ་བརྗེ་ག་ཅི་སོང་ད་ར་ཨཔ་དེ་གིས་སླབ་མས་ཏེ་ཨ་ནི་ངེའི་བུ་ཨིན་ཏེ་ཁོ་ཟེར། ཏེ་ཁོ་ར་ཡང་ནང་སེམས་ཁོག་ལས་འོ་ངེའི་བུ་དེ་ནད་ཅིག་ར་ཨིན་ནོ། ད་ཨ་ནི་གི་ཏེ་ཞེན་པ་ཅིག་འདུག་པ་ཏེ་སྨོ་ཤིག་ལགས། ད་ཨ་ནི་བཟུམ་ལས་བརྟེན་ཏེ་གིས་སྦེ་ཏེ་དཔེར་ན་ལུ་བདག་ཅག་གི་སྟོན་པ་གིས་ད་ཏེ་ཆོ་འཕྲུལ་བསམ་གྱིས་མི་ཁྱབ་པ་ཏེ་ད་སྐུ་གསུང་ཐུགས་ཀྱི་ཏེ་མཛད་པ་བསམ་གྱིས་མི་ཁྱབ་པ་ཅིག་སྟོན། ད་དེ་ཚུ་ག་ཡི་དེ་ལུ་ཡིད་ཆེས་དད་པ་སྐྱེཝ་ད་ལུ་ཏེ་སྒྲིབ་པ་དེ་ཚུ་དག་སྟེ་བདེན་པ་མཐོང་སྟེ་འགྱོཝ་མས་སྨོ་ལགས། ཏེ་བདེན་པ་མཐོང་བས་གྲོལ་འགྱུར་གྱི། སྟོང་ཉིད་མཐོང་ཡང་ཅི་ཞིག་བྱ་ཟེར་སྨོ་ཤིག། ཏེ་བདེན་པ་མཐོང་ཟེར་བའི་སྐབས་དེ་ལུ་ག་ཅི་བདེན་པ་མཐོང་ནི་སྨོ། སྡུག་བསྔལ་གྱི་བདེན་པ། ཀུན་འབྱུང་གི་བདེན་པ། འགོག་པའི་བདེན་པ། ལམ་གྱི་བདེན་པ་གི་གནས་ཚུལ་དེ་ཚུ་ཏེ་ཧ་གོ་སྟེ་གིས་འགྱོཝ་མས་ལགས། ཏེ་རྟོགས་ཏེ་གིས་འགྱོཝ་ཨིན་པས་ཨིན་མས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་རྒྱལ་པོ་ཟས་གཙང་འདི་ཏེ་རུང་ད་ཤཱཀྱ་77000ལོ་66000ལོ་55000ལོ་ཟེར་ཉིནམ་རེ་རེ་བཞིན་དུ་ལུ་ཏེ་བདེན་པ་མཐོང་འབད་དེ་འགྱོ་སྟེ་འབད་དེ་འབད་ཟེར་ཅི་རུང་ཏེ་ཁོ་བདེན་པ་མཐོང་མ་ཚུགས་པས། ཏེ་ག་ཅི་སྨོ། ཏེ་ཁོ་གི་སེམས་ལུ་ཏེ་དྲེགས་པ་ང་རྒྱལ་འདུག་པ། ཏེ་ཨའོ་ངེའི་བུ་འདི་ནད་ཅིག་ར་ཨིན། ད་འབདན་ཟེར་ཏེ་ཨ་ནི་སྦེ་ཟེར་ཏེ། ད་དེ་ལས་ཏེ་ཨ་ནི་འབདཝ་ད་ལུ་ཏེ་ད་ག་ཅི་ལོ། ད་ཨ་ཙི་ཙི་ཁོ་གི་རྒྱུད་ལུ་ང་རྒྱལ་ཅིག་ཡོདཔ་ལས་བརྟེན་ཏེ་ཏེ་ང་བཅས་ར་ང་རྒྱལ་ཆུང་ཀུ་ཅིག་ཡོད་པ་ཅིན་ག་གི་རྒྱུད་ལུ་འབད་ཟེར་ཅི་རུང་ང་རྒྱལ་རློམ་སེམས་དྲེགས་པ་དེ་ཚུ་ཡོད་པ་ཅིན་ཏེ་ཕར་ཆོས་ཀྱི་གནས་ལུགས་རྟོགས་ནི་ལུ་སྒྲིབ་ར་སྒྲིབ་མས་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་དཔེར་ན་ལུ་ས་ར་ཧ་གིས་གསུངས་དོ་བཟུམ་སྦེ་ཏིལ་གྱི་ཤུན་པ་ཙམ་གྱི་ཟུག་རྔུས་ཀྱང་། ནམ་ཡང་སྡུག་བསྔལ་འབའ་ཞིག་སྐྱེད་པར་བྱེད་ཟེར། ང་བཅས་ཀྱི་གཟུགས་ཁ་ལུ་ཐ་ན་ལུ་སྐྱེ་ཤི་ཅིག་གིས་སོ་བཏབ་པའི་གི་ཏེ་ག་ཅི་ལོ་ནེམ་སྡུག་བསྔལ་ཅིག་གིས་མི་ཚད་ཅི་རུང་དེ་གིས་ང་བཅས་ཀྱི་རྒྱུད་ལུ་སྡུག་བསྔལ་ཅིག་སྐྱེ་ར་སྐྱེཝ་མས་སྨོ་ཤིག། ད་རེས་ཨ་ཙི་ཙི་ཨ་ནཱ་ལས་ཁོ་ར་ག་ཅི་འབད་འབདཝ་ན་མ་ཤེས། ཨ་ནཱ་ལས་ཆུང་ཀུ་ཅིག་ཡར་འབད་མ་ཚུགས་ཟེར། ཨ་ནཱ་ཆུང་ཀུ་ཅིག་ཚ་དོ་ཟེར། ད་ཨ་ནི་བཟུམ་སྦེ་ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་ཨ་ནི་གི་ཏེ་ད་ཁོ་རྒྱུ་རྣམ་པ་གཉིས་ཀྱིས་རྒྱལ་པོ་ཟས་གཙང་གི་བདེན་པ་མཐོང་མ་ཚུགས་པས་གསུངས་མས། གཅིག་འདི་ག་ཅི་སྨོ་ཟེར་བ་ཅིན་ཧ་ཅང་གི་ཏེ་ཁོ་ར་དྲེགས་པ་གིས་ངེའི་བུ་འདི་ནད་ཅིག་ར་ཨིན་ཟེར། ད་ཕན་ཟེར་ཏེ་ཨིན་མས། ངེའི་བུ་འདི་ཟེར། གཅིག། གཉིས་འདི་ག་ཅི་སྨོ་ཟེར་བཅོམ་ལྡན་འདས་འདི་ཧེ་མ་འབད་བ་ཅིན་དེ་ལས་ལྷ་དང་མི་ལྷ་མ་ཡིན་འདི་ཚུ་གིས་མཆོད་པའི་ད་ད་རེས་ནངས་པ་ཏེ་ད་ཧེ་མ་འབད་བ་ཅིན་ང་བཅས་ར་མི་གིས་ཧ་མི་གོ་ཡ་པ་ཏེ་ཁོ་སངས་རྒྱས། ད་རུང་ལྷ་དང་ལྷ་མ་ཡིན་འདི་ཚུ་གིས་འདི་ཧེ་མ་ར་ཏེ་ད་སངས་རྒྱས་མཆོད་དེ་འདུག་པ་ཏེ་སྨོ་ཤིག། ཁོ་སྐྱེས་བུ་དམ་པ་གཞན་དང་མ་འདྲཝ་ཅིག་འབད་ནི། ང་བཅས་ར་མི་འདི་ཚུ་གིས་ཁོ་སངས་རྒྱས་ཨིན་ཟེར་ཧེ་མ་མི་ཤེས་པ་ཏེ། སངས་རྒྱས་པའི་གི་མཛད་པ་མ་སྟོན་འབད་ནི་འདི་གིས་ཏེ་ད་རྒྱལ་པོ་ཟས་གཙང་གི་ཏེ་ཐུགས་ལུ་ཏེ་ལྷ་དང་ལྷ་མ་ཡིན་འདི་ཚུ་མི་མ་ཡིན་འདི་ཚུ་གིས་འདི་ཧེ་མ་ལས་ར་ཏེ་ངེའི་བུ་འདི་ལུ་མཆོད་པ་ཕུལ་ཏེ་ཁོ་གོང་དུ་བཀུར་ཏེ་ཡོད་ཨིན་རུང་མི་འདི་ཚུ་གིས་ཁོ་ལུ་དེ་ཅིག་ཡིད་ཆེས་མེད་ཟེར། ད་ད་རེས་ནངས་པ་ཁོ་སངས་རྒྱས་ཏེ་འོངམ་ལས་ད་མི་འདི་ཚུ་གིས་ད་ཁོ་ལུ་མཆོད་པ་ཕུལ་ཏེ་ལས་ཨ་ནི་སྦེ་གུས་བཀུར་བརྩི་བཀུར་འདི་ཚུ་འབདཝ་མས་ཟེར་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་སྦེ་ཨིན་མས་ཟེར་གི་ད་ང་རྒྱལ་ད་རྣམ་པ་གཉིས་འདུག་པ་ཏེ་ཁོ་གི་རྒྱུད་ལུ། ད་ཨ་ནི་རྒྱུ་རྣམ་པ་གཉིས་དེ་ལས་བརྟེན་ཏེ་གིས་སྦེ་དེ་ལས་ཏེ་རྒྱལ་པོ་ཟས་གཙང་གིས་བདེན་པ་མཐོང་མ་ཚུགས་པས་ཟེར་མས་པ་ལགས། ད་ཨ་ནི་མཐོང་མ་ཚུགསཔ་ལས་བརྟེན་ཏེ་གིས་སྦེ་དེ་ལས་འཕགས་པ་མོའུ་འགལ་གྱི་བུ་ལུ་ཏེ་སྟོན་པ་བཅོམ་ལྡན་འདས་ཀྱིས་ཏེ་བཀའ་གནང་གནངམ་ཨིན་པས། ད་ཁོ་རའི་གི་ཡབ་འདི་བདེན་པ་ལུ་བཀོད་ནི་གི་ཆེད་དུ་ལུ་ལགས། ཏེ་ཨ་ནི་འབདཝ་ད་ལུ་ཏེ་འཕགས་པ་མོའུ་འགལ་གྱི་བུ་ལུ་བཀའ་གནང་སྟེ་གིས་ཡ་ད་ཁྱོད་ཀྱིས་ངེ་གི་ཡབ་ཟས་གཙང་གི་ཏེ་དོན་དག་ལུ་ད་ཁྱོད་ཀྱིས་ཏེ་ད་འབད་དགོཔ་བཅའ་དགོཔ་འདི་ཚུ་བཀའ་གནང་གནངམ་འོང་མས། ཏེ་ཨ་ནི་སྦེ་འབད་ཟེརཝ་ད་ལུ་ཏེ་འཕགས་པ་མོའུ་འགལ་གྱི་བུ་གིས་ཏེ་རྒྱལ་པོ་ཟས་གཙང་གི་སྐུ་མདུན་སོང་དེ་ལས་རྫུ་འཕྲུལ་སྟོན་སྟོནམ་ཨིན་མས་ཏེ། ཨིན་མས། ནམ་མཁའ་ལས་ཕར་ཏེ་སྤྱོད་ལམ་རྣམ་པ་བཞི་ཟེར་བ་ཅིན་ཏེ་ད་མར་ཡར་ལོང་ནི་མར་ཉལ་ནི་ལམ་འགྱོ་ནི་བཞེས་སྒོ་ཟ་ནི་ཨ་ནི་ལུ་སྤྱོད་ལམ་རྣམ་པ་བཞི་ཟེར་སླབ་མས་སྨོ། ད་ཨ་ནི་སྤྱོད་ལམ་རྣམ་པ་བཞི་ལ་སོགས་པ་སྟོན་ཏེ་སྐུ་གཟུགས་ལས་དེ་ལས་སྐུ་སྟོད་མེ་སྐུ་སྨད་ཆུ། ཁྲི་ཁྲི་སྐབས་སུ་སྐུ་སྟོད་ཆུ་སྐུ་སྨད་མེ། ད་ཨ་ནི་ཚུ་རྫུ་འཕྲུལ་ཡ་མ་ཟུང་སྟོན་འབདཝ་ད་ལུ་དེ་ལས་ཏེ་ཨ་ནི་སྦེ་ཏེ་རྫུ་འཕྲུལ་སྟོན་ཏེ་རྒྱལ་པོ་ཟས་གཙང་གི་སྐུ་མདུན་ལུ་གདན་འགོ་བཞུགསཔ་ད་ལུ་ཏེ་རྒྱལ་པོ་ཟས་གཙང་ཧ་ལས་ཏེ་མོའུ་འགལ་གྱི་རྫུ་འཕྲུལ་བལྟ་སྟེ་གིས་ཏེ་ཧ་ལས་ཏེ་ཏེ་རྒྱལ་པོ་ཟས་གཙང་གིས་ཝའི་ཏེ་བཅོམ་ལྡན་འདས་ཀྱི་ཉན་ཐོས་ཏེ་རྫུ་འཕྲུལ་དང་མཐུ་ཆེ་བ་གཞན་ཁྱོད་བཟུམ་སྦེ་ཡོད་ག་ཟེར་ཨིན་མས། ཁྱོད་བཟུམ་སྦེ་དེ་བཟུམ་ཡོད་ག་ཟེར། ཏེ་མོའུ་འགལ་གྱི་བུ་གིས་ཨ་ཡོད་ལགས། ད་ཁོ་གིས་ཕྱག་ཞུ་མི་འདི་ཚུ་ག་ཡང་དགྲ་བཅོམ་མེན་མས་ཟེར། ད་དེ་ཚུ་ག་ཡང་ཨ་ནི་བཟུམ་ཙང་ཙ་ར་ཨིན་ཟེརཝ་ད་ལུ་དེ་ལས་ཏེ་རྒྱལ་པོ་ཧེ་མ་ཏེ་ཁོ་རའི་གི་བུ་འདི་ལུ་རྫུ་འཕྲུལ་ཡོད་ཟེར་མི་འདི་ཁོ་ར་ཧེ་མ་ཏེ་གཞན་འདི་ཚུ་ལུ་ཡོད་པའི་གི་ཚོར་སྣང་མིན་ནུག་པ་ཏེ་སྨོ་ཤིག། ཨའོ་ངེའི་བུ་འདི་ལུ་ཨ་ནི་སྦེ་ཡོད་ཟེར་གཞན་ལུ་མེད་པའི་གི་ཁོ་ར་རང་བཞིན་གྱིས་ཏེ་ཕར་ཁོ་ག་ཅི་ལོ་རྣམ་བཅད་ཨ་ནི་འདུག་པ་སྨོ། ག་ཅི་ལོ་ད་མ་ཡིན་དགག་གི་ཨ་ནཱ་ལུ་འཛུལཝ་ད་ལུ་དེ་ལས་ཏེ་མ་ཡིན་དགག་ཅིག་འདུག་པ་ཏེ་ཁོ་ནང་ལུ། ད་ཨ་ནི་གི་རྣམ་རྟོག་འདི་ཕར་ཞི་ནི་གི་དོན་དག་ལུ་ཏེ་ཨ་ནི་སྦེ་སྟོནམ་ད་ལུ་ཏེ་ཧེ་མ་ཝའི་ངེའི་བུ་ཁོ་ན་ཏེ་ངེའི་བུ་ཏེ་གཞོན་ནུ་དོན་ཀུན་གྲུབ་པ་འདི་རྐྱངམ་གཅིག་མཐུ་དང་རྫུ་འཕྲུལ་ཆེ་ཟེར་མི་གི་རྟོག་པ་ངན་པ་འདི་ང་གིས་འདི་མར་ཞི་འགྱོཝ་མས། ཝའི་ཉན་ཐོས་གཞན་དང་གཞན་ལུ་དེ་ལྟ་བུ་ཡོད་ཟེར། དེ་ལས་བཅོམ་ལྡན་འདས་ཀྱིས་དེ་ལས་ཁོ་རའི་གི་ཁོ་ར་དགེ་སློང་ད་མཐུ་ཆེ་བ་ལེ་ཤ་ཡོད་པ་ཏེ་རྫུ་འཕྲུལ་ཡོད་མི་ཁོ་ར་ལྔ་སྡེ་བཟང་པོ་ཡོད། དེ་ལས་ཏེ་ཨ་ནཱ་ལུ་གྲགས་སྦྱིན་ལོ་འཆར་ཀ་ལོ་ལྟེང་རྒྱས་འོད་སྲུང་ལོ་རྒ་ཡ་འོད་སྲུང་ལོ་ཆུ་ཀླུང་འོད་སྲུང་ལོ་འོད་སྲུང་ཆེན་པོ་ལོ་ཤཱ་རིའི་བུ་མོའུ་འགལ་གྱི་བུ་ལ་སོགས་པ་ད་དགེ་སློང་1250་འདི་ཆ་མཉམ་ར་ཏེ་དགྲ་བཅོམ་པ་ཨིན་མས་ལགས། དེ་ཚུ་ཆ་མཉམ་མཐུ་དང་རྫུ་འཕྲུལ་ཡོད་མི་ཨིན་མས། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་རྒྱལ་པོ་ཟས་གཙང་གི་དེ་ལས་ཏེ་ང་རྒྱལ་འདི་ཏེ་སྟོན་པ་བཅོམ་ལྡན་འདས་ཀྱིས་མཁྱེན་པས། ཏེ་དེའི་ཚེ་ཏེ་སྟོན་པ་གིས་ཏེ་འཇིག་རྟེན་པ་འདི་ཚུ་ལུ་ཏེ་ད་ང་བཅས་ར་འཇིག་རྟེན་པའི་གི་འཁོར་འདི་ཚུ་ལུ་ཏེ་ཆོས་སྟོན་ནི་སྦེ་ད་ཨ་ནི་འབདཝ་ད་ལུ་ཏེ་ད་ཐུགས་རྗེ་ཨ་ནི་སྦེ་གནང་གནངམ་མས་ལགས། ད་ཨ་ནི་སྦེ་གནངམ་ཅིག་དེ་ལས་ལྷ་ཡི་ཚོགས་འདི་ཚུ་གིས་ཤེས་ཏེ་གིས་སྦེ་ཨིན་མས། ད་ང་བཅས་ག་ཅི་ལོ་ལྷ་འདི་ཚུ་ལུ་ད་འཇིག་རྟེན་པའི་གི་ལྷ་ད་ང་བཅས་ར་འཇིག་རྟེན་ལས་འདས་པ་མ་ཡིན་པ། ཏེ་ད་ཡར་སུམ་ཅུ་རྩ་གསུམ་ལ་སོགས་པ་འདི་ཚུ་ང་བཅས་ར་འདོད་ལྷ་རིགས་དྲུག་འདི་ཚུ་འཇིག་རྟེན་ལས་འདས་པ་མེན་པ་ཏེ། ད་ཨ་ནི་འདི་ཚུ་ལུ་ཆོས་སྟོན་ནི་གི་ཐུགས་རྗེ་གནངམ་ཅིག་དེ་ལས་ལྷ་ཡི་ཚོགས་འདི་ཚུ་མངོན་ཤེས་ཡོད་ནི་འདི་གིས་ཡ་ད་འབདན་ད་སྟོན་པ་ཤཱཀྱ་ཐུབ་པ་གིས་ད་ང་བཅས་ཀྱི་ལྷ་འདི་ཚུ་ལུ་ད་ཨ་ནི་སྦེ་ཆོས་གནང་ནི་གི་ཏེ་ཨ་ནེམ་ཅིག་འབད་དེ་སོང་ཅི། དེ་ལས་ཁོང་ལྷ་འདི་ཚུ་རུང་ག་ཅི་འབད་རུང་བསོད་ནམས་ལས་བརྟེན་ཏེ་གྲུབ་པ། ཏེ་བསམ་པ་ཙམ་ཅིག་གིས་གྲུབ་ཚུགས་པ་སྨོ། ད་ཨ་ནི་སྦེ་འབད་ཞིནམ་ལས་ལྷ་ལུ་ཆོས་གནང་ནི་མས་སོང་ཅི། དེ་ལས་ཏེ་ཕར་ཨ་ནི་ད་ལྟོ་སེར་སྐྱ་གི་གྲོང་ཁྱེར་བདག་ཅག་གི་སྟོན་པ་བཞུགས་སའི་གི་ཚལ་འདི་མིང་ནྱ་གྲོ་དྷ་ཡི་ཚལ་ཟེར་སླབ་མས་སྨོ། ད་ཨ་ནི་ནྱ་གྲོ་དྷ་ཡི་ཚལ་ཀུན་དགའ་ར་བ་ནང་ལུ་ཏེ་ལྷ་ཡི་བཟོ་བོ་བི་ཤྭ་ཀརྨ་ལུ་ཏེ་ལྷ་ཡི་དབང་པོ་བརྒྱ་བྱིན་གྱིས་ཡ་ད་འབདན་ སྟོན་པ་གིས་ཏེ་ལྷ་འདི་ཚུ་ལུ་ཆོས་གནང་ནི་ཨིན་མས། ཆོས་ཀྱི་བཅའ་སྒྲིག་རྐྱབ་ཟེརཝ་ཅིག་ལྷ་ཡི་བཟོ་བོ་བི་ཤྭ་ཀརྨ་གིས་དྲང་དྲང་དུས་སྐད་ཅིག་མ་ཡུད་ཙམ་ཅིག་གི་ནང་འཁོད་ལུ་དེ་ལས་ལྷ་ཡི་ཁང་བཟང་རིན་པོ་ཆེ་སྣ་ལྔ་ལས་གྲུབ་པ་ད་ཨ་ནི་སྦེ་འབད། དེ་ལས་ཏེ་ད་ཨ་ནཱ་ལུ་ཏེ་ལྷ་ཡི་དབང་པོ་བརྒྱ་བྱིན་གྱིས་དབུ་གཙོས་པའི་གི་དེ་ལས་ལྷ་མ་ཡིན་རྒྱལ་ཆེན་བཞི་ལ་སོགས་པ་ལྷ་ཡི་གི་དེད་དཔོན་ཡན་ལག་པ་དབང་ཆེ་མི་འདི་ཚུ་ཆ་མཉམ་དེ་ནང་ལུ་འོང་། དེ་ལས་ཏེ་ང་བཅས་ར་ད་འདོད་ཁམས་ཀྱི་འདོད་ལྷ་རིགས་དྲུག་གི་ལྷ་ཡང་གཟུགས་མེད་སྐྱེ་མཆེད་ག་ཅི་ལོ། གཟུགས་ཁམས་གནས་རིས་17ནང་གི་ལྷ་འདི་ཚུ་ད་ཨ་ནི་འདི་ཚུ་ཆ་མཉམ་སུམ་ཅུ་རྩ་གསུམ་ལས་མར་ཆ་མཉམ་ཏེ་མར་ཏེ་ད་ཨ་ནི་གི་ནྱ་གྲོ་དྷ་ཡི་སྐྱེད་ཚལ་ནང་ལུ་ཏེ་ལྷ་འདི་ཚུ་གིས་གཞན་ཁར་སྤྲུལ་ཏེ་གི་སྦེ་ཁོང་ར་གིས་ད་ཨ་ནི་སྦེ་ཞིནམ་ལས་ཏེ་བདག་ཅག་གི་སྟོན་པ་ལས་ཆོས་ཞུ་བར་ཏེ་ལྷ་ཆ་མཉམ་ཨ་ནཱ་འོངམ་ད་ལུ་ད་ཨ་ནི་གི་སྐབས་ལུ་ཏེ་ང་བཅས་ར་རྒྱལ་པོ་ཆེན་པོ་བཞི། ཤར་ཕྱོགས་རྒྱལ་པོ་ཡུལ་འཁོར་སྲུང་། ལྷོ་ཕྱོགས་རྒྱལ་པོ་ག་ཅི་ན་ལྷོ་ཕྱོགས་རྒྱལ་པོ་སྤྱན་མི་བཟང་ཨིན་ན། ཏེ་བྱང་ཕྱོགས་རྒྱལ་པོ་རྣམ་ཐོས་སྲས་སྨོ། ད་ཨ་ནི་འདི་ཚུ་ཡོདཔ་སྨོ། རྒྱལ་ཆེན་བཞི། ཡུལ་འཁོར་སྲུང་། ཤར་ཕྱོགས་རྒྱལ་པོ་ཡུལ་འཁོར་སྲུང་། ལྷོ་ཕྱོགས་རྒྱལ་པོ་འཕགས་སྐྱེས་པོ། དེ་ནི་ལས་ནུབ་ཕྱོགས་རྒྱལ་པོ་སྤྱན་མི་བཟང་། བྱང་ཕྱོགས་རྒྱལ་པོ་རྣམ་ཐོས་སྲས། ཡུལ་འཁོར་སྲུང་དང་འཕགས་སྐྱེས་པོ་སྤྱན་མི་བཟང་དང་རྣམ་ཐོས་སྲས་ཟེར་ཡོདཔ་སྨོ་ཤིག་ལགས། ད་ཨ་ནི་འཇིག་རྟེན་སྐྱོང་བ་བཞི་རྒྱལ་ཆེན་བཞི་འདི་གིས་དེ་ལས་ཨ་ནི་ཕྱོགས་བཞི་ལས་སྒོ་བཞི་འདི་ལས་ཏེ་ཁོང་སྒོ་ཡི་སྲུང་མ་སྦེ་ཁོང་འདུས། ད་ཨ་ནཱ་ལུ་ཏེ་ད་མཆོད་པའི་གི་བྱེ་བྲག་བསམ་གྱིས་མི་ཁྱབ་པ་ཏེ་གིས་སྤྲུལ་ཏེ་གི་སྦེ་ཏེ་ཆོས་གནང་ནུག་མས། ལྷ་འདི་ཚུ་ལུ་ལགས། ནྱ་གྲོ་དྷ་ཡི་སྐྱེད་ཚལ་ནང་ལུ། ད་ཨ་ནི་ཆོས་གནངམ་ད་ལུ་ད་ཨ་ནཱ་ལུ་ཏེ་ད་ག་ཅི་ལོ། མོའུ་འགལ་གྱི་བུ་གིས་ཏེ་རྒྱལ་པོ་ཟས་གཙང་ཡང་གདན་འདྲེན་ཞུ། ཏེ་ད་རིས་ཕར་ལྷ་འདི་ཚུ་ལུ་ཨ་ནི་སྦེ་ཏེ་ད་བདག་ཅག་གི་སྟོན་པ་གིས་ཆོས་གནང་དོ། ཏེ་ཁྱོད་ར་ཡང་ཆོས་ཞུ་བར་འགྱོ་གེ་ཟེར། ཏེ་ཨ་ནི་སྦེ་འཁྱིད་འགྱོཝ་ད་ལུ་དེ་ལས་ཕར་ག་ཅི་ལོ། ཤར་ཕྱོགས་ཀྱི་སྒོ་ནང་ལས་ཚུར་འཛུལ་ནི་འབད་བ་ཅིན་རྒྱལ་པོ་ཡུལ་འཁོར་སྲུང་གིས་བཏང་མ་བཏུབ་པས། ད་རིས་ཡར་ནང་ཁོག་ནང་མི་ག་ཡང་འཛུལ་ནི་མེད་ཟེར། ལོག་ལྷ་འདི་ཚུ་རྐྱངམ་ཅིག་ཨིན་ཟེར། བཏང་མ་བཏུབ། དེ་ལས་ཏེ་ལྷོ་ཕྱོགས་ལས་འགྱོ་རུང་ཏེ་ད་འཕགས་སྐྱེས་པོ་གིས་བཏང་མ་བཏུབ། ནུབ་ཕྱོགས་ལས་སྤྱན་མི་བཟང་གིས་བཏང་མ་བཏུབ། བྱང་ཕྱོགས་ལས་རྣམ་ཐོས་སྲས་ཀྱིས་བཏང་མ་བཏུབ་པར་ཏེ་མོའུ་འགལ་གྱི་བུ་དང་དེ་ལས་ཏེ་རྒྱལ་པོ་ཟས་གཙང་ནང་ཁོག་ནང་མ་ཐལ་བར་ཏེ་ཡར་ད་ལྷ་འདི་ཚུ་རྐྱངམ་ཅིག་ཨིན་ཟེར་ཨིན་མས། མི་འཛུལ་ནི་མེད་ཟེར། ད་ཨ་ནི་འབད་དགོཔ་ལས་དེ་ལས་ཏེ་འབད་དགོཔ་ལས་ཏེ་སྟོན་པ་བཅོམ་ལྡན་འདས་སྒོ་གཞན་ག་ཏེ་ལས་བཏང་མ་བཏུབ་པར་ཏེ་རྒྱལ་པོ་ཟས་གཙང་ཨ་ཙི་ཅིག་ཐུགས་ཕམ། ད་ཨ་ནི་འབདཝ་ད་ལུ་སྟོན་པ་བཅོམ་ལྡན་འདས་ཀྱིས་མངོན་ཤེས་ཀྱིས་མཁྱེན་ཏེ་གི་སྦེ་ད་ཨིན་ཡབ་ཟས་གཙང་འདི་ནཱ་ཆོས་ཞུ་བར་ད་ད་རིས་ལྷ་འདི་ཚུ་ནང་ཁོག་ནང་བཙུགས་མ་བཏུབ་པར་ད་ཁོ་ཐུགས་ཕམ་དོ་མནོ། དེ་ལས་ཏེ་ཨ་ནི་འབད་ཞིནམ་ལས་སྟོན་པ་བཅོམ་ལྡན་འདས་ཀྱིས་རྫུ་འཕྲུལ་གྱིས་སྦེ་བྱིན་རླབས་ཀྱིས་སྦེ་འབད་ཞིནམ་ལས་ཏེ་སྟོན་པ་བཅོམ་ལྡན་འདས་ཁོ་ར་ཡར་ནང་ཁོག་ནང་ཕོ་བྲང་ནང་བཞུགས་མི་འདི་ཕྱི་ལས་རྒྱལ་པོ་ཟས་གཙང་གིས་མཇལ་ཚུགས་པའི་ཆ་མཉམ་གཞལ་ཡས་ཁང་འདི་ཚུ་ཤེལ་གྱི་རང་བཞིན་སྦེ་ཏེ་བྱིན་གྱིས་བརླབས་ཏེ་གི་སྦེ་ཏེ་རིན་པོ་ཆེ་སྣ་བཞི་སྨོ་ཤིག་ལགས། ད་ཤེལ་འདི་ཚུ་གིས་ད་ཨ་ནི་ལས་སྣ་བཞི་ལས་གྲུབ་པ་སྦེ་ཏེ་ནྱ་གྲོ་དྷ་ཡི་ཀུན་དགའ་ར་བ་འདི་ཏེ་ད་ང་བཅས་ར་ཤེལ་གྱིས་བཟོ་བཟོཝ་བཟུམ་སྦེ་ཕྱི་ནས་བལྟས་ནས་ནང་གསལ་བ། ནང་ནས་བལྟས་ནས་ཕྱི་གསལ་བ་ཟེར་ཡོདཔ་སྨོ། ཕྱི་ནང་མེད་པ་གསལ་བའི་གཞལ་ཡས་ཁང་ཟེར་ང་བཅས་ར་ཡར་ཟངས་མདོག་དཔལ་གྱི་རི་བོ་ཏེ་ཨོ་རྒྱན་པདྨ་བཞུགས་པའི་གི་དཔལ་རི་པདྨ་འོད་ཀྱི་ཕོ་བྲང་ཟེར་མི་འདི་ཨ་ནི་སྦེ་ཡོད་ཟེར་ཐོན་ནི་ཡོདཔ། ད་ཨ་ནི་བཟུམ་སྦེ་ཏེ་སྤྲུལ་ཏེ་འབདཝ་ལས་ཏེ་ད་མར་རྒྱལ་པོ་ཟས་གཙང་གི་ཕྱི་ཁ་ལས་ཧིང་སངས་ས་སྦེ་ཏེ་དཔེ་འབད་བ་ཅིན་ང་བཅས་ད་རེས་ནངས་པ་ནཱ་དངོས་མཐོང་སྦེ་ཏེ་རྒྱང་མཐོང་ནང་ལུ་བལྟ་དོ་བཟུམ་སྦེ། ད་ཨ་ནི་སྦེ་སྟོན་པ་བཅོམ་ལྡན་འདས་ཀྱི་སྐུ་མདུན་ལུ་འབག་སྟེ་ལྷ་འདི་ཚུ་གིས་བཤམས་མི་གི་ཏེ་རྟེན་དེ་ལས་ཏེ་ད་ཨ་ནི་འདི་ཚུ་ཏེ་དེ་ལས་ཏེ་སྟོན་པ་བཅོམ་ལྡན་འདས་དེ་གུ་བཞུགས། ལྷ་འདི་ཚུ་གིས་མཆོད་པ་གནམ་མེད་ས་མེད་བསམ་གྱིས་མི་ཁྱབ་པ་ཕུལ་མི་འདི་ཚུ་ཆ་མཉམ་ཏེ་རྒྱལ་པོ་ཟས་གཙང་གིས་ང་བཅས་ར་ད་ཊི་ཝི་ནང་ཨ་ནི་ང་བཅས་ར་དངོས་མཐོང་སྦེ་ཏེ་ཨ་ནི་སྦེ་བལྟ་དོ་བཟུམ་སྦེ་མཇལ་ཏེ་གི་སྦེ། ད་ཨ་ནི་ལས་ཏེ་ད་ཧེ་མ་གི་ཏེ་དྲེགས་པའི་གི་སེམས་འདི་ཚུ་ག་ཡང་མར་ཞི། ཏེ་ད་ཁོ་རའི་གི་རྒྱུད་ལུ་ཡོད་པའི་གི་ང་རྒྱལ་ཨ་ནི་འདི་ཚུ་འདུག་པ་སྨོ། ད་ཨ་ནི་ཚུ་མར་ཞི། དེ་ལས་ཏེ་གནམ་མེད་ས་མེད་ཀྱི་རྗེས་སུ་ཡི་རང་ཏེ་ད་ཁོ་རའི་གི་བུ་ཟེར་མི་གི་འདུ་ཤེས་མེན་པར་ད་ཏེ་བླ་ན་མེད་པ་སྟོན་པ་བཅོམ་ལྡན་འདས་ཨིན་མས་ཟེར། བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཨིན་མས། ཡང་དག་པ་ཨིན་མས། རྫོགས་པའི་སངས་རྒྱས་མས་ཟེར་མི་འདི་ཚུ་ད་ཨ་ནི་ལུ་ཐོབ་སྟེ་གི་སྦེ་ཏེ་ད་དེ་ལས་ཏེ་བདག་ཅག་གི་སྟོན་པའི་གི་ཏེ་ད་ལུ་ཡིད་ཆེས། ད་སངས་རྒྱས་ཨིན་མས་ཟེར་ཡིད་ཆེས། བུ་ཨིན་མས་ཟེར་མི་གི་འདུ་ཤེས་འདི་མེན་པར་ཞིནམ་ད་ད་སངས་རྒྱས་ཨིན་མས་ཟེར་མི་གི་ངེས་ཤེས་དང་དད་པ་འདི་སྐྱེ་དགོ་པས་པ་ཏེ། ད་ཨ་ནི་ཚུན་ཚོད་ནང་འཁོད་ལུ་ད་ཁོ་རའི་གི་བུ་ཨིན་མནོཝ་མ་གཏོགས་ཅིག་པོ་སྨོ། ཁོ་སངས་རྒྱས་ཨིན། ལམ་སྟོན་མི་གི་སྟོན་པ་ཨིན་ཟེར་མི་འདི་ཏེ་མིན་ནུག་པ་ཏེ་རྒྱལ་པོ་ཟས་གཙང་གི་རྒྱུད་ལུ་ལགས། ད་ཨ་ནཱ་ལས་དེ་ལས་ཏེ་ཡིད་ཆེས་དང་དད་པ་འདི་ཚུ་སྐྱེས། ཏེ་ད་སྟོན་པ་བཅོམ་ལྡན་འདས་སངས་རྒྱས་ཨིན་པ་ངེས་ཤེས་རྙེད། དད་པ་སྐྱེས་པའི་སྒོ་ལས་ཏེ་སྟོན་པ་བཅོམ་ལྡན་འདས་ཀྱིས་ཏེ་ཆོས་སྟོན། ཁོ་རའི་གི་ཡབ་ལུ་ཏེ་ཡབ་སྲས་མཇལ་ཡི་དོ་ཟེར། ད་འདི་ཚུ་ཏེ་ང་བཅས་ར་ནཱ་རྣམ་ཐར་ནང་འབད་ས་ཏེ་ཉིནམ་གཅིག་བཟུམ་སྦེ་ཚོགས་སྡོདཔ་འོང་། ཏེ་དུས་ཡུན་རིངམོ་ལེ་ཤ་འགོར་འགོརཝ་མས། དེ་ལས་ཟླཝ་ཟླཝ་སྦེ་སྨོ་ཤིག་ལགས། དེ་ཚུ་གི་གནས་སྟངས་ག་ཡང་ཚུད་ཚུད་ནང་འཁོད་ལུ། ད་ཨ་ནི་འབདཝ་ད་ལུ་ཏེ་རྒྱལ་པོ་ཟས་གཙང་གིས་ད་ཨ་ནཱ་ལས་ད་ཁོ་གི་རྒྱུད་ལུ་ཡོད་པའི་ང་རྒྱལ་རྣམ་པ་གཉིས་འདུག་པ་སྨོ། དེ་ཚུ་མར་ཞིཝ་ལས་བརྟེན་ཏེ་གི་སྦེ་ཧེ་མ་ལས་ར་ཁོ་བདེན་པ་མཐོང་ནི་འདི་ཨ་ནི་ང་རྒྱལ་རྣམ་པ་གཉིས་ཀྱིས་སྦེ་ཏེ་བཀག་བཞག་བཞགཔ་མས་པ། ད་ཨ་ནི་མར་ཞི་སྟེ་གི་ཏེ་བདེན་པ་མཐོང་མི་ཨིན་ཟེར་མས་པ། ད་ཨ་ནི་སྦེ་མཐོང་འབད་ཞིནམ་ལས་ཏེ་དེའི་ནངས་པ་ཏེ་ད་ སྟོན་པ་བཅོམ་ལྡན་འདས་འཁོར་དང་བཅས་པ་ཏེ་ཕར་རྒྱལ་པོ་ཟས་གཙང་ཁོ་རའི་གི་ད་སེར་སྐྱ་གྲོང་ཁྱེར་སེར་སྐྱ་གི་ཕོ་བྲང་ནང་ལུ་ཏེ་ཉི་མ་གུང་ཚིགས་ལུ་ཕར་སྤྱན་དྲངས། ད་ཨ་ནི་སྦེ་འབད་འབད་འབད་ཏེ་ད་ང་བཅས་གསོལཝ་ཅིག་ཉི་མ་གི་གུང་ཚིགས་ཕར་དྲངས་ནི་ཟེར། དེ་ལས་ཏེ་རྒྱལ་པོ་ཟས་གཙང་ཡང་ཏེ་འཁོར་བའི་ཆོས་ལུ་ཞེན་པ་ལོག། ད་དེ་ཚུ་ལུ་ཏེ་སྐྱོ་ངེས་འབྱུང་དང་སྐྱོ་ཤས། འཁོར་བ་ཟེར་མི་འདི་སྙིང་པོ་མེད་པ་སྡུག་བསྔལ་གྱི་རང་བཞིན་ཨིན་པ། ད་ང་བཅས་ཀྱི་རྒྱལ་སྲིད་ཟེར་མི་འདི་ཚུ་ཆ་མཉམ་ར་ཏེ་ནམ་ཅིག་གི་ཚེ་འདི་སྤངས་ཏེ་འགྱོ་དགོ་ལགས། ད་ཏེ་ད་འཁོར་བ་ལུ་ངེས་པར་འབྱུང་ཟེར་མི་ད་དེ་གི་གནས་ཚུལ་འདི་ཤེས་པ་ཅིན་སྙིང་པོ་ག་ནི་ཡང་མིན་ནུག་པ། དེ་ལགས། དེ་ལས་བརྟེན་ཏེ་གིས་ང་བཅས་ར་ང་བཅས་ཀྱི་རྒྱུད་ལུ་ཏེ་ད་ལས་ངན་སྡིག་སྒྲིབ་བསགས་ནི་མ་གཏོགས་ཅིག་པོ་སྨོ། ཏེ་གཞན་ག་ཡང་མིན་ནུག་པ་ལགས། ཏེ་རང་གི་ཆགས་པ་དང་ཞེན་པའི་གི་དངོས་པོ་ཅིག་ཡོད་པ་ཅིན་དངོས་པོ་དེ་ལུ་བརྟེན་ཏེ་གིས་སྦེ་རང་ལུ་ལས་ངན་བསགས་ནི་མ་གཏོགས་ཅིག་པོ། ཏེ་རང་གི་ཆགས་ཞེན་ཡོད་པའི་དངོས་པོ་ཅིག་ལས་བརྟེན་ཏེ་གིས་སྦེ་ཏེ་རང་གི་རྒྱུད་ལུ་ཚོགས་བསགས་ནི་ཟེར་མི་འདི་ཏེ་ད་སྐྱོན་ཕྲ་མེན་པ། དཔེ་བཞག་པ་ཅིན་རང་ལུ་ཅ་ལ་གནམ་མེད་ས་མེད་ཀྱི་ཅ་ལ་གོང་ཆེ་དྲགས་ཅིག་ཡོདཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ཨ་ནི་གི་ཆེད་དུ་ལུ་ཏེ་རང་ལུ་སྡུག་བསྔལ་ཅིག་ག་ཡང་མེད་པ་ཏེ། ཨིན་ཅ་ལ་འདི་ད་ལྟོ་ར་རོགས་ཀྱིས་ཨརཝ་རྐུ་མི་ཆེ་ག། ད་ལྟོ་ར་བཅག་མི་ད་ག། ད་ལྟོ་ར་དཀྲུག་མི་ད་ག་ཟེར་བའི་གི་ཚ་གྱང་རྐྱངམ་ཅིག་མ་གཏོགས་ཅིག་པོ་སྨོ། ནཱ་ཐེབས་སྦེ་མནོ་བསམ་བཏང་པ་ཅིན་མིན་འདུག་པ་ཏེ། ད་ཨ་ནི་བཟུམ་སྦེ་ཨིན་ལགས། འཁོར་བའི་གི་ཆོས་འདོད་པའི་གི་ཡོན་ཏན་ཟེར་མི་འདི་གཟུགས་མཛེས་པ། སྒྲ་སྙན་པ། དྲི་ཞིམ་པ། རོ་མངར་བ། རེག་བྱ་འཇམ་པ། ཨ་ནི་གིས་ང་བཅས་མགུ་ཡུ་འཁོར་ཏེ་སྡོདཔ་ཨིན་པས། ད་ཨ་ནི་ལུ་ཞེན་པ་ལོག་མ་ཚུགས་པ་ཅིན་དེ་ལས་འཁོར་བ་ལས་ཐར་ནི་གི་ཐབས་མིན་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་ལུ་ག་དེམ་ཅིག་ཏེ་ཆགས་པ་ཡོད་པ་ཅིན་ཨ་ནེམ་ཅིག་ང་བཅས་འཁོར་བ་འཁོར་དགོ་ཟེར་མས། ཆགས་པའི་གི་མཐའ་དེ་མ་ཟད་ཀྱི་བར་དུ་ལུ་ལགས། ད་ཨ་ནི་སྦེ་འབད་འབད་ནི་ད་འཁོར་བ་ལས་ལྡོག་པའི་གི་ཐབས་འདི་ཏེ་དམ་པའི་གི་ཆོས་བསྟན་ཟེར་བའི་སྐབས་སུ་ལུ་ཆོས་བསྟན་ཐངས་འདི་ཏེ་འཁོར་བ་འདི་སྙིང་པོ་མེད་པ། སྡུག་བསྔལ་གྱི་རང་བཞིན་ཨིན་པ། ཟག་བཅས་ཨིན་པ། སྡུག་བསྔལ་བ་ཨིན་པ། མི་རྟག་པ་ཨིན་པ། ཏེ་དེ་ཚུ་ངོ་སྤྲོད་ལས་བརྟེན་ཏེ་ཏེ་ང་བཅས་རྒྱུད་ལུ་དེ་གི་ངེས་ཤེས་རྙེད། ངེས་ཤེས་དེ་ཙམ་ཅིག་རྙེད་པ་དང་ཐར་པའི་གི་ལམ་འདི་ལུ་སྤྲོ་བ་སྐྱེས་ཏེ་གིས་སྦེ་ཏེ་ད་སྐྱེ་འགག་གནས་གསུམ་དང་བྲལ་བའི་གི་རང་བཞིན་ཏེ་ད་འགྱུར་བ་མེད་པའི་གི་བདེ་བ་འདི་ཐར་པ་ཨིན་པས་ཟེར། ང་བཅས་ར་ནཱ་སྤྱིར་བཏང་གི་ཏེ་ད་གནས་སྐབས་ཀྱི་ལྷ་དང་མིའི་གི་ཏེ་ཟག་བཅས་ཀྱི་བདེ་བ་ག་དེམ་ཅིག་ཐོབ་སྟེ་འབད་ས་ཅིག་རུང་ཏེ་ད་ང་བཅས་ཀྱིས་བདེ་བ་སྦེ་བརྩི་སྡོདཔ་སྨོ། དེ་ཚུ་ཆ་མཉམ་ར་འགྱུར་བའི་སྡུག་བསྔལ་ཙང་ཙང་ཨིན་ལགས། ཟག་བཅས་ཀྱི་བདེ་བ་འདི་ཚུ། ད་ཨ་ནི་སྦེ་འབད་འབདཝ་ལས་ཏེ་ད་རྒྱལ་པོ་ཟས་གཙང་གིས་ཏེ་དེ་བཟུམ་མའི་གི་བདེན་པ་མཐོང་འབདཝ་ད་ད་ཁོ་རྒྱལ་སྲིད་ལུ་སྤྲོ་བ་མེདཔ་འགྱོཝ་མས་ཏེ། རྒྱལ་སྲིད་ཟེར་མི་འདི་ཏེ་ད་ཁོ་སྡུག་བསྔལ་གྱི་རང་བཞིན་འབད་དོ་སྨོ་ལགས། ད་ཨ་ནི་འབདཝ་ད་ལུ་དེ་ལས་ཏེ་རྒྱལ་པོ་ཟས་གཙང་ཏེ་རྒྱལཔོ་འབད་ནི་གི་སྤྲོ་བ་ཞེན་ནི་ཡ་ད་འབདན་ང་ཡང་རྒྱལ་སྲིད་འདི་ཅིག་ལུ་འཁྱུད་ནི་ཨིན་ཟེར། ད་དེ་ལས་ཏེ་ཁོ་རའི་གི་སྤུན་ཆ་མས་ལགས། རྒྱལ་པོ་ཟས་གཙང་གི་ཏེ་ད་ཤཱཀྱ་ཟས་དཀར་ཟེར་མི་འདི་གི་གདོང་ཁ་ལུ་གསུངས། ཡ་ད་འབདན་རྒྱལ་སྲིད་ཁྱོད་ཀྱིས་འབད་སྨ་རེ་ཟེར། དེ་ལས་ཏེ་ཝའི་ཏེ་ག་དེ་སྦེ་ཨིན་ན་ལགས། ད་རིས་རྒྱལཔོ་ལུ་ལྷ་ཟེར་ཞུཝ་མས་ཏེ་སྨོ་ཤིག། དེབ་ཟེར་ཁོང་གིས་ཏེ་རཱ་ཛ་ཟེར། ཏེ་རྒྱལཔོ་ལུ་ཝའི་ཏེ་ལྷ་ཏེ་ག་ཅི་སྨོ། ད་རིས་རྒྱལ་སྲིད་ང་ལུ་འབད་ཟེར་ག་ཅི་བཀའ་གནངམ་སྨོ་ཟེར། ད་ང་རྒྱལ་སྲིད་བྱེད་མི་ང་བདེན་པ་མཐོང་ཡི་ཟེར། ཏེ་བདེན་པ་ཟེར་མི་ད་ཅི་ང་ཞུ་ཡི་སྨོ། སྡུག་བསྔལ་བ། ཀུན་འབྱུང་། དེ་ལས་འགོག་པ། ལམ། ཏེ་ད་ང་བཅས་ར་ཟག་བཅས་ཐམས་ཅད་སྡུག་བསྔལ་བ། དེ་ལས་ག་ཅི་ལོ། འདུས་བྱས་ཐམས་ཅད་མི་རྟག་པ། ཏེ་ཆོས་ཐམས་ཅད་སྟོང་ཞིང་བདག་མེད་པ། མྱ་ངན་ལས་འདས་པ་ཞི་བ་དང་ཆོས་ཀྱི་སྡོམ་བཞི་ནང་ལུ་འདུ་དགོ་པས། ད་དེ་དག་ཐམས་ཅད་མཐོངམ་ལས་བདེན་པ་མཐོངམ་མས་པ་ཏེ། ད་ང་ཨ་ནི་མཐོངམ་ཨིན་ཟེར། ད་ཨ་ནི་ལས་ང་ལུ་རྒྱལ་སྲིད་ཀྱི་ད་སྤྲོ་བ་མེད་ཟེར། རྒྱལ་སྲིད་ལུ་ཞེན་པ་ལོག་སྟེ་ཨིན། ད་རྒྱལ་སྲིད་ཁྱོད་ཀྱིས་འབད་ཟེར། ཏེ་རྒྱལ་པོ་ཟས་གཙང་གིས་ཏེ་མ་གི་ཟས་དཀར་ཟེར་མི་འདི་ལུ་བཀའ་གནངམ་ད་ལུ་ཏེ་ཟས་དཀར་གྱིས་ད་ང་ཡང་བདེན་པ་མཐོང་ཚར་ཡི་ཟེར། ང་རྒྱལ་སྲིད་འབད་ནི་ལུ་སྤྲོ་བ་མེད་ཟེར། ཏེ་ནམ་ཟེར་བ་ཅིན་ཏེ་ད་བདག་ཅག་གི་སྟོན་པ་བཅོམ་ལྡན་འདས་ཀྱིས་ཏེ་ཆོས་ཉིནམ་དང་པོ་གསུངས་མི་སྐབས་ལུ་ཏེ་ང་བཅས་ཤཱཀྱ་77000། གཉིས་པ་ལུ་66000། གསུམ་པ་ལུ་55000། ག་ཡང་བདེན་པ་མཐོང་། ཏེ་ད་ཨ་ནི་སྦེ་ཨིན་ཟེར། ཏེ་ད་རུང་ག་ཡང་བདེན་པ་མཐོང་སོང་མས། རྒྱལ་པོ་ཟས་གཙང་ཁོ་ར་རྐྱངམ་ཅིག་ལུས་ཏེ་སྡོདཔ་མས་ཏེ་ཨིན་མས། ཏེ་ཨ་ནི་སྦེ་འབད་འབད་དེ་ལས་ཏེ་ཨ་ནི་སྦེ་ཨིན་ཟེརཝ་ད་ལུ་ཏེ་ད་ང་ཧེ་མ་ཏེ་ད་བདག་ཅག་གི་སྟོན་པ་བཅོམ་ལྡན་འདས་ཀྱིས་ཏེ་ད་ཆོས་ཉིནམ་དང་པོ་གསུངས་མི་ཚེ་ར་ནྱ་གྲོ་དྷ་ཡི་གི་ཀུན་དགའ་ར་བ་ནང་ལུ་ཏེ་ད་ང་བཅས་ཤཱཀྱ་77000 ཟེར་མི་འདི་ཆ་མཉམ་བདེན་པ་མཐོང་སྟེ་ཨིན་ཟེར། ད་ཨ་ནཱ་ལས་མར་འབད་དགོཔ་ལས་ཏེ་ཁོང་ར་ཤཱཀྱ་གི་རྒྱལ་པོའི་རིགས་ལེ་ཤ་འདུག་པ། བྲེ་བོ་ཟས། བདུད་རྩི་ཟས་འདི་ཚུ་ལས་ད་ཁྱོད་ཀྱིས་རྒྱལ་སྲིད་འབད་ཟེརཝ་ད་ལུ་ད་ང་རྒྱལ་སྲིད་མི་འབད་ཟེར། ང་བཅས་བདེན་པ་མཐོང་མཐོངམ་ཨིན་ཟེར། ད་ཨ་ནཱ་ལས་མར་འབད་རིམ་པ་བཞིན་དུ་སྦེ་དེ་ལས་ཏེ་ཤཱཀྱ་བཟང་ལྡན་ཟེར་མི་འདི་དེ་ལས་ཁོ་གུ་ལྷོདཔ་ད་ལུ་ཏེ་ཁོ་བདེན་པ་མ་མཐོང་འོང་ནི་མས། ཏེ་ཁོ་རྒྱལ་སྲིད་ལུ་བཀོད། ད་ཨ་ནི་སྦེ་འབད་ཏེ་དེའི་ནངས་པ་ཏེ་རྒྱལ་པོ་ཟས་གཙང་གི་ཕོ་བྲང་ནང་ལུ་དེ་ལས་ཏེ་སྟོན་པ་བཅོམ་ལྡན་འདས་འཁོར་དང་བཅས་པ་གདན་འདྲེན་ཞུ། ད་ཨ་ནི་སྦེ་ཏེ་ད་ཕར་ཉི་མ་གི་གུང་ཚིགས་འདི་ཚུ་དྲངས། ད་ཨ་ནི་སྦེ་འབད་དེ་ལས་ཏེ་རྒྱལ་པོ་ཟས་གཙང་ཁོ་ར་གིས་ར་ཏེ་སྦྱིན་བདག་འབད་སྟོན་པ་ལུ་ཏེ་ཉི་མ་གི་གུང་ཚིགས་འཁོར་དགྲ་བཅོམ་པ་250་དང་བཅས་པ་ལུ་འབད་གསེར་གྱི་བྱ་མ་བུམ་ནང་ལས་ཆུ་འདི་ཚུ་ཏེ་ཨ་ནི་སྦེ་དང་པ་ར་ཆུ་འདི་དྲངས་མི་གུ་ལས་ད་ཨ་ནི་གི་ས་ཆ་འདི་ཕུལཝ་ཨིན་ཟེར་བའི་གི་མཚོན་བྱེད་ཨིན་མས་པ་ཁོང་གིས་ལགས། ད་ཨ་ནི་སྦེ་གུ་ལས་ཧེ་མ་ཡང་ ག་ཅི་ལོ་སྦྱིན་བདག་མགོན་མེད་ཟས་སྦྱིན་གྱིས་ཨ་ནི་འབད་བ་ཏེ་སྨོ་ལགས། གསེར་གྱི་བྱ་མ་བུམ་ནང་ལས་ཆུ་དྲངས་ཨ་ནི་སྦེ་འབད་དགོ་ཟེར་མས་པ། ད་ཁོང་ར་གི་ལུགས་སྲོལ་མས་ལགས། ད་ཨ་ནི་སྦེ་ཏེ་ནི་དྲོ་ཟླ་བའི་ཀུན་དགའ་ར་བ་ཆ་མཉམ་ཏེ་བདག་ཅག་གི་སྟོན་པ་ལུ་ཕུལ་ཨིན་པས་ལགས། ད་ཨ་ནཱ་ལས་ཏེ་སྟོན་པ་བཅོམ་ལྡན་འདས་ཀྱིས་ཏེ་སྦྱིན་པའི་གི་བསོད་ནམས་འདི་ཚུ་ཏེ་ད་ཆ་མཉམ་ར་ཏེ་ད་རྒྱལ་པོ་ཤཱཀྱ་གི་རིགས་འདི་ཚུ་ལུ་བསྔོཝ་ཨིན་པས་ལགས། ཏེ་ད་ང་བཅས་ར་ཧེ་མ་ཡར་བསོད་སྙོམས་དྲངས། དེ་ལས་བསོད་སྙོམས་ཀྱི་དེ་ལས་ཏེ་ང་བཅས་ར་ཨ་ནི་འདི་ཚུ་དགེ་བ་བསྔོ་དགོ་པ་ཧེ་ལ་མ་བསྔོ་ཡི་གི་ཏེ་ད་འདི་ཚུ་ད་རེས་ནངས་པ་ང་བཅས་ར་དྲོ་པ་གསོལ་བཞེས་འབདཝ་ད་ད་ཨ་ནི་ད་རུང་སྦྱིན་བདག་ང་བཅས་ཀྱི་ཕ་མ་ལུ་དྲོ་པ་ལྟོ་ཨ་པའི་མགུ་ཏོ་བཟུམ་ཅིག་ཕྱི་རུ་ཨ་པའི་མགུ་ཏོ་བཟུམ་ཅིག་འོང་མི་འདི་ཆ་མཉམ་ར་མི་སེར་གྱི་རྒྱུ་ཆ་འབད་དེ་བ་ཏེ་ང་བཅས་ཉིནམ་གཅིག་ར་ཞིང་ཁ་ལཱ་འབད་བར་འགྱོ་ནི་མེད་ལགས། ཏེ་དང་ཕུ་ཁ་ཡང་ན་ཅིག་གིས་སླབ་ཨིན། ཏེ་ད་དེ་ཚུ་སྤུ་ན་ཁ་ཡང་མིན་ནུག། ལྟོ་མེ་ཏོག་གཉིས་མར་དབང་འདུས་ཕོ་བྲང་ལས་ཐོབ་པས་ཟེར་སླབ་དོ་བཟུམ་སྦེ་འབད་མི་འདི་ལྟོ་མེ་ཏོག་གཉིས་འདི་ཏེ་ག་ཏེ་ལས་འོངམ་སྨོ། ལྟོ་མེ་ཏོག་གཉིས་འདི་ཏེ་ཡར་ནམ་མཁའ་ལས་མར་ཆརཔ་བཟུམ་སྦེ་བུད་ནི་མེན་སྨོ་ལགས། མར་ས་ཁ་ལས་ཡང་ཤོམ་ད་བཟུམ་སྦེ་བཞག་ནི་མེན། འདི་ཆ་མཉམ་གྱིས་ཏེ་མི་སེར་གྱི་དཀའ་སྡུག་ཅིག་ཏེ་ད་ག་ཅི་ལོ་ང་བཅས་ར་ཕར་སྤུ་ན་ཁ་ལས་ཕར་ལམ་འདུག་མེན་ན། ཏེ་གནམ་བྱཱར་ནང་ཆུ་མིག་གཞུང་ལུ་ཏེ་ག་དེ་སྦེ་ཏེ་དཀའཝ་སྤྱད། ཏེ་མི་སེར་འདི་ཚུ་གིས་ཏེ་ད་གཟུགས་ཕྱེད་འདབ་མའི་ནང་བྱིནམ་ཨིན་མས། ཁྱོད་ཏེ་ཉི་མ་བསད། ཁྱོད་མེད་འདབ་མ་བྱིནམ། དེ་ལས་ག་ཅི་ལོ་ཤ་ཕྱེད་འཇག་མ་ཟ། ཁྲག་ཕྱེད་སྤོས་པ་འཐུང་ར་ཟེར་ཏེ་ཨ་ནི་སྦེ་དཀའཝ་སྤྱད་དེ་གིས་སྦེ་ཏེ་འབདཝ་ད་ཏེ་ང་བཅས་ཀྱི་ཕ་མ་ལུ་ཏེ་དྲོ་པ་ཨ་པའི་མགུ་ཏོ་བཟུམ་ཅིག་ཕྱི་རུ་ཨ་པའི་མགུ་ཏོ་བཟུམ་ཅིག་འོངམ་མས། ད་ཨ་ནི་འོང་མི་འདི་ཏེ་དགེ་བ་བསྔོ་སྟེ་གིས་སྦེ་ཏེ་རེ་རེ་བཞིན་དུ་འབད་མ་ཚུགས་པ་ཅིན་ཉིནམ་རེ་རེ་བཞིན་དུ་ལུ་དཀོར་ཨིན་མས་པ་ཏེ་ལགས། དཀོར་སོང་ད་ཨིན་ཅི་མིན་ཅི་ད་ཕར་ཕྱི་ཁ་ལས་ཕར་འགྱོ་ལ་ཅིག་དམྱལ་བ་སྐྱེ་འབག་སྟེ་འགྱོ་མི་དགོ་པ་ཏེ། ཏེ་དེ་ནང་གྲྭ་ས་ནང་སྡོད་སྡོད་ས་ར་ཏེ་ང་བཅས་ར་སློབ་སྤོང་གི་བྱ་བ་འདི་མ་འབད་བ་ཅིན་ཏེ་ཉིནམ་རེ་རེ་བཞིན་དུ་ཟ་མི་འདི་ང་བཅས་དཀོར་ཨིན་མས་སྨོ་ལགས། ད་ཨ་ནི་སྦེ་འབད་འབད་ད་དེ་ཚུ་ཞག་དང་ཞོགས་ཁ་གི་ལོ་རྒྱུས་ཨིན་པས། ད་ཨ་ནི་ལས་འབད་ཏེ་སྦྱིན་པའི་གི་བསོད་ནམས་འདི་ཚུ་ཕར་བསྔོཝ་ད་ལུ་ཏེ་ང་བཅས་ར་ཏེ་མར་ལས་ཡོན་བསྔོ་ཟེར་སླབ་ཨིན་པས། ད་ཨ་ནི་འདི་ཚུ་གནངམ་ད་ལུ་ཏེ་ད་སྟོན་པ་བཅོམ་ལྡན་འདས་ཀྱིས་ཤཱཀྱ་རྣམས་ཀྱི་བསམ་པ་ཡི། ཡིད་ལ་རེ་བ་རྫོགས་ནས་ནི། ལྟ་བའི་གནས་ནི་ཐོབ་པར་ཤོག་ཟེར། ཏེ་ད་ཨ་ནི་སྟོན་པ་བཅོམ་ལྡན་འདས་ཀྱིས་དགེ་བ་བསྔོཝ་ད་ལུ་ཨིན་མས་ལགས། ཏེ་ད་སྦྱིན་པའི་གི་བསོད་ནམས་གང་ཡིན་པ་འདི་ཏེ་ད་སྦྱིན་པའི་འདི་དེ་སྦེ་བསྔོ་བ་མཛད། ད་ཨ་ནི་ད་དེ་ལས་ཉིནམ་གཅིག་དེ་ལས་ཏེ་རྒྱལ་པོའི་གི་ཕོ་བྲང་ཏེ་ད་རྒྱལ་པོ་ཟས་གཙང་གི་ཕོ་བྲང་ནང་བྱོན། བསོད་སྙོམས་འདི་ཚུ་ཞུ། དེ་ལས་ཉིནམ་གཅིག་ཕར་བཙུན་མོ་གི་ཁོ་གི་ནང་འཁོད་ནང་ལུ་བྱོན་ཏེ་གིས་སྦེ་ད་ཁོ་བཙུན་མོ་བཞུགས་ས་དང་རྒྱལ་པོ་བཞུགས་ས་སོ་སོ་ཨིན་དོ་མས། ད་ཨ་ནི་སྦེ་ཉི་མ་གུང་ཚིགས་ཨ་ནི་སྦེ་དྲངས་དོ་མས་པ་ལགས། ད་ཨ་ནི་སྦེ་དྲངས་འབདཝ་ད་ལུ་ཏེ་ད་བདག་ཅག་གི་སྟོན་པའི་གི་བཙུན་མོ་གསུམ་ཡོདཔ་སྨོ་ལགས། ཏེ་གྲགས་འཛིན་མ། དེ་ལས་རི་དྭགས་སྐྱེས། ས་འཚོ་མ་ཁོང་གསུམ་ཡོདཔ་ད་ལུ་ཏེ་གཙོ་བོ་འདི་གྲགས་འཛིན་མ་ཟེར་མི་འདི་སྨོ་ལགས། ཏེ་གྲགས་འཛིན་མ་གི་སེམས་ལུ་ད་བཅོམ་ལྡན་འདས་ཏེ་དེ་ཁར་ཁོ་ད་སྟོན་པ་བཅོམ་ལྡན་འདས་ལུ་ཏེ་ནང་ཁོག་ནང་ལས་ཆགས་པ་འདི་མོ་གིས་སྤང་མ་ཚུགས་པས་ལགས། གནམ་མེད་ས་མེད་ཀྱི་ཆགས་པ་དང་བརྩེ་གདུང་འདུག་པ་ཏེ་རུང་ཏེ་མ་པ་ཕོ་དང་མོ་ཡི་གི་མེན་སྨོ་ལགས། གནམ་མེད་ས་མེད་ཀྱི་དམ་ཚིག་གཙང་མ་བསྲུང་། ཏེ་ཁོ་ར་རྒྱབ་ཐལ་ཡི་གི་ཤུལ་ལུ་ཏེ་ད་ཧེ་མ་ང་བཅས་ཀྱི་ནང་མཛད་པ་ནང་དང་ཁོང་གི་ནང་ཨ་ཙི་མི་འདྲ་བ་རུང་ཨ་ནི་རྒྱ་གར་གྱི་ཨ་ནི་སྟོན་མི་ནང་འབད་བ་ཅིན་ཏེ་ད་སྲས་སྒྲ་གཅན་འཛིན་བདག་ཅག་གི་སྟོན་པ་ཏེ་ད་མ་གཤགསཔ་ལས་ཏེ་སྲས་སྒྲ་གཅན་འཛིན་འཁྲུངས་མས་པ་ཏེ། ད་ཨ་ནི་གི་སྐབས་ལུ་བདག་ཅག་གི་སྟོན་པ་གི་སྐྱེ་བའི་སྡུག་བསྔལ་འདི་ཨ་ནཱ་ལུ་ཧ་གོཝ་མས་པ་ཏེ། ད་སྲས་གྲགས་འཛིན་མ་གིས་སྲས་སྒྲ་གཅན་འཛིན་འཁྲུངསམ་ད་ལུ་ཏེ་ག་དེམ་ཅིག་ཟུག་རྐྱབ། ད་ཨ་ནི་གུ་ཁོ་ར་ཏེ་རྩ་བ་ཡོད་ཏེ་རྩ་ཡི་དེ་གི་ཟུག་འདི་བགོ་བཤའ་རྐྱབ་འབག་གེ་ཟེར་བ་འབག་མ་བཏུབ། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ལས་སྐྱེ་བའི་གི་སྡུག་བསྔལ་འདི་ཚུ་ཨ་ནེམ་ཅིག་འདུག་ཟེར། ད་འཁོར་བ་ནང་ལུ་ཡང་བསྐྱར་སྐྱེ་བ་ལེན་པ་ཅིན་ཨའི་དང་བུ་ང་བཅས་ར་ཨ་ནི་སྦེ་སྐྱེ་བའི་སྡུག་བསྔལ་མྱོང་དགོ་པས་ཟེར་ཨ་ནི་འདི་ཚུ་ཨིན་མས་པ་སྨོ་ལགས། ཏེ་ད་ང་བཅས་ནང་འབད་བ་ཅིན་ད་ཁོ་ད་གུ་ལས་མར་ཁྱེད་ར་གིས་ག་དེམ་ཅིག་གསན་གསན་འོང་། ཏེ་ནཱ་དཔེ་ཆ་ནང་ར་དེ་སྦེ་འདུག། ཏེ་ད་མདོ་སྡེ་རྒྱ་ཆེར་རོལ་པ་དང་དེ་ཚུ་ནང་དེ་སྦེ་ར་ཡོདཔ་མས་པ་ཏེ། ད་ཨ་ནི་སྦེ་འབདཝ་ད་ལུ་ཁོ་ར་མ་བྱོནམ་ལས་སྲས་སྒྲ་གཅན་འཛིན་འདི་ཏེ་ད་གྲགས་འཛིན་མ་གི་མངལ་ལུ་ཏེ་ཕར་ཨ་ལུ་སྐྱེ་ནི་ཆ་ཤེས་པ་ཏེ་ལགས། ཆགས་པའི་གི་ཏེ་ཁོ་ར་འཁྲུངས་ཁོ་ནཱ་ལས་བྱོན་ཏེ་ལོ་དྲུག་དཀའ་བ་སྤྱད་སངས་རྒྱསཔ་དང་རྐྱངམ་གཅིག་ཏེ་སྒྲ་གཅན་འཛིན་འཁྲུངས་འཁྲུངསམ་ཨིན་ཟེར། ཟླཝ་གཟའ་འཛིན་དང་འཁྲིལ་འཁྲུངསམ་ལས་བརྟེན་ཏེ་སྲས་སྒྲ་གཅན་འཛིན་ཟེར་བཏགས་པས་ཟེར་ཨ་ནི་སྦེ་འདུག་པ། ད་དེ་ཚུ་ཨ་ཙི་མི་འགྲིག་པས་ལགས། ད་ག་དེ་སྦེ་འགྱོ་འགྱོཝ་ཨིན་ན་མ་ཤེས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་མཛད་པ་12ཀྱི་འདི་རུ་ཐེག་དམན་གྱི་སྐབས་ལས་བཤད་ཚུལ་ཅིག་དང་ང་བཅས་ར་ཐེག་ཆེན་གྱི་སྐབས་ཀྱི་བཤད་ཚུལ་ཅིག་ཨ་ནི་སོ་སོ་སྦེ་ཡོད་དོ་མེན་ན་མནོ་ཅིག་འདུག་ལགས། ཏེ་ག་ཅི་སྨོ་ཟེར་བ་ཅིན་སངས་རྒྱས་ཀྱི་མཛད་པ་འདི་ཚུ་ཆ་མཉམ་ར་ཏེ་ད་ང་བཅས་ར་གྲུབ་ཐོབ་བཟུམ་ཅིག་འབད་ས་ཅིག་རུང་གྲུབ་ཐོབ་ཐམས་ཅད་རྣམ་ཐར་བརྒྱད། རྣམ་ཐར་མཚུངས་ན་གྲུབ་ཐོབ་མེན་ཟེར་འདུག་པ་སྨོ། ཏེ་ད་གྲུབ་ཐོབ་ལུ་དེ་སྦེ་འདོད་པ་ཅིན་སངས་རྒྱས་ལུ་འདི་ད་མ་རང་རང་སོ་སོ་གི་གདུལ་བྱ་གི་མོས་པ་ལུ་བརྟེན་ཏེ་གིས་སྦེ་ཏེ་དེའི་ཁོ་གི་མཛད་པ་འདི་མཇལ་ཏེ་འགྱོཝ་མས་པ་ཏེ། ད་ཨ་ནི་སྦེ་མཇལ་ཏེ་འགྱོཝ་ད་ལུ་ཏེ་ཡར་ཐེག་ཆེན་གྱི་ལུགས་ལྟར་དུ་འབད་བ་ཅིན་ད་ཨ་ནི་བཟུམ་ཚ་སུ་ཅིག་སྦེ་ཨིན་ནོ་འོང་ནི་མས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་སྟོན་པ་བཅོམ་ལྡན་འདས་ཕར་སེར་སྐྱ་གི་གྲོང་ཁྱེར་ནང་བྱོན་ཏེ་ཉི་མ་གི་གུང་ཚིགས་ཉིནམ་གཅིག་ཏེ་རྒྱལ་པོའི་ཕོ་བྲང་ནང་ལུ་སྦེ་དྲངས། ཉིནམ་གཅིག་བཙུནམོ་འདི་ཚུ་གི་ཕོ་བྲང་ནང་སྦེ་དྲངམ་ད་ལུ་ཏེ་བཙུན་མོ་གྲགས་འཛིན་མ་འདི་དེའི་སྐབས་ལུ་ཏེ་བདག་ཅག་གི་སྟོན་པ་ལུ་ཏེ་ནང་སོ་ལས་ང་བཅས་ར་ཆགས་པ་ཏེ་ཕྱི་གླིང་པ་ལ་སྦེ་ལོབ་ཟེར་མི་འདི་མས་སྨོ་ལགས། ད་ཨ་ནི་ ཏེ་ཡོད་དེ་གིས་སྦེ་ཝའི་ད་བདག་ཅག་གི་སྟོན་པ་དེ་ག་དེ་སྦེ་ཨིན་རུང་ང་གིས་ཏེ་ཐབས་ཤེས་ཅིག་འབད་དེ་གིས་ངེ་གི་དབང་དུ་ཅིག་འགྱོ་ནི་ཐབས་ཤེས་ཅིག་བཏང་དགོ་པས་མནོ་སྟེ་གིས་སྦེ་ཏེ་མོ་ཕྱག་བཞེས་བརྩམས་བརྩམསམ་ཨིན་ཟེར་མས་པ་ཏེ་ལགས། ཏེ་ཨ་ནི་གྲགས་འཛིན་མ་གིས་ཨ་ནི་ཕྱག་བཞེས་བརྩམསམ་ད་ལུ་ཏེ་ད་མུ་སྟེགས་ཀུན་ཏུ་རྒྱུ་ད་ཀུན་ཏུ་རྒྱུ་བ་མོ་ཟེར་ཏེ་མུ་སྟེགས་པའི་གི་ཆོས་ལུགས་ཨིན་མི་ཨིན་མས་ལགས། ཨ་ནཱ་ལུ་གནམ་མེད་ས་མེད་ཀྱི་ཏེ་ང་བཅས་ར་ཏེ་ད་མི་འདི་ཚུ་ད་རེས་ནངས་པ་རྒྱ་གར་ནང་ཡོད་པ་ལགས། རྒྱ་གར་ནང་ཨ་ནི་རྨགཔ་འདི་ཚུ་གིས་དེ་ལས་ཨ་ནི་ཨམ་སྲུ་གི་མགུ་ཏོ་གུ་སིནྡྷུར་ཟེར་ཨ་ནི་དམརཔོ་ཅིག་འོང་ནི་ཡོད་པ་སྨོ། ཨ་ནི་གུ་ལུ་སྔགས་རྐྱབ་ཨིན་ཟེར་མས་པ་ཁོང་གིས། ཨ་ནི་ཡང་སྔགས་རྐྱབ་པ་ང་བཅས་ནི་ཧེ་མ་ཕར་ནེ་པཱལ་སྡོདཔ་ད་ལུ་ཡང་པ་ཤུ་པ་ཏི་གི་ཡར་ལས་ཕར་ནེ་པཱལ་ལུ་པ་ཤུ་པ་ཏི་ཟེར་ཨ་ནི་པ་སུ་པ་ཏི་ཟེར་ན་ཅིག་ཨིན། ཨ་ནི་རོ་སྐྱེས་མི་མིང་བཏང་ས་གི་ཨ་ནཱ་ཕར་སཱ་དྷུ་ལེ་ཤ་འདུག་མས། ཏེ་ང་བཅས་ཚར་གཅིག་ཨ་ནཱ་ཕར་བཤལ་འགྱོཝ་ད་ལུ་ཨ་ནི་ཁོང་ཨ་ནི་སྔགས་ཞུ་བར་འོང་དེས་པ་ལགས། ཨ་ནི་སཱ་དྷུ་ཅིག་ལས། ཏེ་ཨ་ནི་ང་གཉེན་རྐྱབ་ནི་སྦེ་ཨིན། ཏེ་ཨ་ནི་སིནྡྷུར་འདི་གུ་སྔགས་ཅིག་རྐྱབ་གནང་ཟེར་ཨ་ནི་ག་ང་ཨིན་ཟེར་མས་པ། ཏེ་ལོག་ཤུལ་ཤུལ་ང་བཅས་ཀྱིས་དྲིཝ་ད། ཏེ་ད་ང་བཅས་འབད་བ་ཅིན་རུང་ཨ་ནི་བྱིན་གྱིས་བརླབ་ནི་གི་སྔགས་ཅིག་འདྲེན་ནི་མེན་ལོ། ད་ཨ་ནི་རྨགཔ་ཨ་ནི་ག་ང་འདི་ཨ་ནི་སིནྡྷུར་གུ་རྐྱབ། དེ་ལས་ཨ་ནི་མོ་གི་དཔྱལ་བ་ལས་ཨ་ནི་སྦེ་ཕྱེ་འབདཝ་ལས་ཏེ་མོ་རང་དབང་མེད་པར་རྨགཔ་འདི་ལུ་ཁོ་རྨགཔ་འདི་ལུ་ཏེ་ཧེ་མ་ལས་མ་དགའ་སྟེ་འབད་ས་ཅིག་རུང་ཨ་ནི་ག་ང་གི་ནུས་པ་འདི་གིས་དགའ་སྟེ་འགྱོ་ཡི་ཟེར་མས་པ་ལགས། ཨ་ནེམ་ཅིག་ལོ་རྒྱུས་ཅིག་ང་བཅས་ཀྱིས་གོ་ཡི་ལགས། ད་ཨ་ནི་སྦེ་ད་རེས་ནངས་པ་ག་ང་འདི་རྐྱབ་ནི་འདུག་པ། ཏེ་མོ་ག་ང་འདི་ཏེ་ད་མི་ཚུ་དབང་དུ་བཀུག་ནི་གི་ལགས། ད་དཔེར་ན་ལུ་ལྷ་མོ་ཀུ་རུ་ཀུ་ལུ་གི་ལས་སྦྱོར་འདི་ཚུ་ནང་ལས་ལེ་ཤ་འདུག་པ་ཏེ། ད་ཨ་ནི་སྦེ་འབདཝ་ད་ལུ་ད་ཀུན་ཏུ་རྒྱུ་མུ་སྟེགས་ཀུན་ཏུ་རྒྱུ་བ་མོ་རིག་སྔགས་ཏེ་གནམ་མེད་ས་མེད་ཨ་ནི་བཟུམ་ཏེ་ངན་སྔགས་ལུ་མཁས་དྲགས་ཅིག་ལུ་དེ་ལས་ཏེ་གྲགས་འཛིན་མ་གིས་ཏེ་གནམ་མེད་ས་མེད་ཀྱི་གསོལ་རས་གནང་སྟེ་གིས་སྦེ་ཀ་ཤ་པ་ན་500་ཟེར་ད་གནམ་མེད་ས་མེད་ཏི་རུ་མས་ཏེ་ལགས། དང་ཕུ་སྨོ་ལགས། ད་ཨ་ནི་བྱིན་ད་ཁྱོད་ཀྱིས་ང་ལུ་ཏེ་ད་དབང་དུ་བྱེད་པའི་ལ་དུ་ཟེར་ནི་རྫས་ཅིག་བཟོ་ནི་ཡོད་པ་སྨོ་ཤིག། ད་དབང་དུ་བྱེད་པའི་ལ་དུ་ཟེར་ཏེ་ཅིག་བཟོ་ནི་འདུག། ཏེ་ལ་དུ་ཟེར་མི་འདི་རྫས་མས་པ། ཟ་ནི་གི་ཁ་ཟས། ད་ཨ་ནི་ཅིག་དཔེར་ན་ད་རེས་ནངས་པ་ལ་དུ་ལ་དུ་ཟེར་སླབ་མས་མེན་ན། ཨ་ནི་མེན་ན་མནོ་ཅིག་འདུག་ལགས། ད་ཨ་ནི་ལ་དུ་ཟེར་མི་འདི་བཟོ་སྟེ་གིས་སྦེ་ད་ཨ་ནཱ་ལུ་ཏེ་ག་ང་འདི་ཚུ་རྫས་འདི་ཚུ་བླུགས། ད་རྫས་ལེ་ཤ་ཚང་དགོ་འདུག་མས། མི་དབང་དུ་བསྡུ་ནི་གི་རྫས་ག་ཅི་དང་ག་ཅི་དགོ་པས་ན། ད་ཨ་ནི་འདི་ཚུ་བླུགས། ད་ཨ་ནི་ལ་དུ་བཟོ་སྟེ་གིས་སྦེ་ད་ཨ་ནི་ལ་དུ་ཟེར་མི་འདི་བཟོ། དེ་ལས་ཏེ་ག་ཅི་ལོ། གྲགས་འཛིན་མ་ལུ་ཨ་ནི་མུ་སྟེགས་པ་འདི་གིས་ཏེ་ད་ཨ་ནི་ཀྲིག་ཀྲི་ཨིན། ཁྱོད་ར་ཨ་ནི་སྟོན་པ་ལུ་དྲངས་ཤིག། དེ་ལས་སྟོན་པ་ཏེ་རང་བཞིན་གྱིས་ཁྱོད་ལུ་དགའ་སྟེ་ཁྱོད་འབད་སར་ཐོན་འོང་ཟེར་ཨིན་མས། ཏེ་ཨ་ནི་ཏེ་མུ་སྟེགས་ཀུན་ཏུ་རྒྱུ་འདི་གིས་ཨ་ནི་ལ་དུ་བཟོ་སྟེ་སྤྲོད་ནུག་པ་ཏེ་ལགས། ཏེ་ང་བཅས་ནཱ་ལ་དུ་ཟེར་སླབ་མི་འདི་ང་བལྟ་བ་ཅིན་རུང་རྒྱ་གར་ནང་ལ་དུ་ཟེར་སླབ་མི་འདི་ཨ་ནི་གཟུགས་ཉམ་ཉམ་མེན་ན་མནོཝ་མས། ཨ་ནི་ཁ་ཟ་ནི་གི་ཟས་མས་པ་ཏེ་ཨིན་མས། ཏེ་འདི་མི་ཤེས་མས་ད་རུང་། ད་ཨ་ནི་འབདཝ་ད་ལུ་ད་ཨ་ནི་འབད་འབད་དེ་ལས་ཏེ་གྲགས་འཛིན་མ་ལུ་སྤྲོད། དེ་ལས་གྲགས་འཛིན་མ་གིས་དེ་ལས་ད་ང་གིས་ཕུལ་བ་ཅིན་ད་རུང་ཨ་ཙི་ཙི་བྱ་ཡང་མི་བྱ་བཞེས་མི་བཏུབ་འོང་། དེ་བ་འདི་ད་ཁོ་རའི་གི་སྲས་སྒྲ་གཅན་འཛིན་ལུ་སྤྲོད་ཞིན་ན་སྒྲ་གཅན་འཛིན་གྱིས་སྦེ་ཕུལ་བཅུག་དགོ་པས་མནོ། ཏེ་སྲས་སྒྲ་གཅན་འཛིན་ལུ་བཀལ་བཀལཝ་མས། ཡ་ཨ་ནི་ཁྱོད་རའི་གི་ཡབ་ལུ་དྲངས་ཤིག་ཟེར། ཏེ་ད་ཡབ་ཐུགས་མཉེས་འོང་ཟེར། ཏེ་མ་པ་འདི་མོ་གི་དབང་དུ་འགྱོ་ནི་གི་གཡོ་འཕྲུལ་མས་པ་ཏེ། ད་ཨ་ནི་སྦེ་ཏེ་ལ་དུ་འདི་བཟོ། དེ་ལས་ད་ཁོ་རའི་སྲས་སྒྲ་གཅན་འཛིན་ལུ་སྤྲོད། ཏེ་སྒྲ་གཅན་འཛིན་གྱིས་ཏེ་ཡབ་ལུ་ཕུལ་དགོ་པས་ཏེ་བཀའ་གནང་འབདཝ་ད་ལུ་དེ་ལས་ཏེ་ག་དེམ་ཅིག་སྦེ་ད་རུང་གྲགས་འཛིན་མ་གིས་ད་ཏེ་ང་གིས་ཕུལ་བ་ཅིན་བྱ་ཤེས་ཅི་མེད། ད་རུང་ཏེ་སྟོན་པ་གིས་ད་མ་མངོན་ཤེས་ཀྱིས་མཁྱེན། ད་ང་གིས་ཨ་ནི་འབད་བ་ཅིན་དེ་ལས་ཏེ་སྟོན་པ་གིས་ང་ལུ་ཐུགས་མ་མཉེས་ཏེ་གཞན་གྱིས་ཧ་གོ་བ་ཅིན་ང་ལུ་ད་རུང་གཏམ་མི་སྙན་པ་འདི་ཚུ་གཏམ་ངན་འདི་ཚུ་མི་ཁ་འདི་ཚུ་ཁོང་ནི་གི་ཉེན་ཁ་ཡོད་ཟེར། ད་ཁོ་རའི་གི་སྲས་ལུ་འབདན་དེ་བཟུམ་མའི་གི་དོགས་པ་ཟ་དགོཔ་མེད་ཟེར་མས་པ་ཏེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་བུད་མེད་ཤེས་རབ་རང་བཞིན་ཟེར་ཏེ་ཧེ་མ་ལས་མནོ་བསམ་བཏང་སྟེ་གིས་སྦེ་ཏེ་མོ་ར་གིས་སྦེ་མ་དྲངས་མས། ད་ཨ་ནི་ལ་དུ་འདི་དེ་ལས་ཏེ་སྲས་སྒྲ་གཅན་འཛིན་ལུ་ཡ་ད་ཨ་ནི་ཡབ་ལུ་ཕུལ་ཟེར་ཏེ་བཀལ་བཏངམ་ད་ལུ་དེ་ལས་ཡབ་སངས་རྒྱས་ལུ་ཕུལ་བར་བཏངམ་ད་ལུ་སངས་རྒྱས་ཀྱིས་ཏེ་ཧེ་མ་ལས་མཁྱེན་མས། ཏེ་སངས་རྒྱས་ཟེར་མི་འདི་ཐམས་ཅད་མཁྱེན་པ་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་སངས་རྒྱས་ཀྱིས་དེ་ལས་དེ་ནང་ལུ་ཏེ་སྒྲ་གཅན་འཛིན་འདི་ཨ་ནི་མ་ལ་ཡ་གི་ཏེ་ལ་དུ་འདི་ཕུལ་བར་འོངམ་ད་ལ་དུ་འདི་ཕུལ་བར་འོངམ་ད་སངས་རྒྱས་ཀྱི་སྐུ་500་སྦེ་སྤྲུལ་བཞུགས་བཞུགསཔ་ཟེར་མས། ཨིན་ན་ལོ། སངས་རྒྱས་500་ཐམ་པ་སྤྲུལ་ད་ལུ་དེ་ལས་སྒྲ་གཅན་འཛིན་གྱིས་ནཱ་ཏེ་སྦེ་བལྟ་ཞིནམ་ལས་ཏེ་སྒྲ་གཅན་འཛིན་ཏེ་གནམ་མེད་ས་མེད་གང་ཟག་སྐྱེ་བ་ཐ་མ་པ་ཨིན་མས་པ་ཏེ། ད་ཨ་ནི་སྦེ་འབད་དེ་ལས་ཏེ་ཁོ་གིས་ནཱ་ཏེ་སྦེ་ཞིབ་དཔྱད་རྐྱབ་ད་ལུ་སྤྲུལ་པ་དང་སྤྲུལ་གཞི་ཏེ་སོ་སོ་སྦེ་ངོ་ཤེས་ཏེ་གིས་སྦེ་སྤྲུལ་གཞི་འདི་སྟོན་པ་ངོ་མ་འདི་ཨ་ནི་ཨིན་མས། གཞན་འདི་ཚུ་སྤྲུལ་པ་ཨིན་མས་ཟེར། ད་ཨ་ནི་སྦེ་འབད་དེ་ལས་ཏེ་ཡབ་སྟོན་པ་སྐུ་དངོས་འདི་ལུ་ཕུལ་ཕུལཝ་ཨིན་ཟེར་མས། སྐུ་དངོས་འདི་ལུ་ཕུལཝ་ད་ལུ་སངས་རྒྱས་ཀྱིས་མ་བཞེས་པས་པ་ཏེ། སངས་རྒྱས་ཀྱིས་ལོག་སྟེ་ར་ཏེ་ཁོ་ར་ལུ་ཕུལ་མི་འདི་ཡ་ཨ་ནི་ཁྱོད་ཟ་ཤིག་ཨ་ལོ་སྨ་རེ་ཟེར། ཏེ་ཁྱོད་ར་ཟ་ད་ཟེར། ཏེ་ཁོ་ལུ་གནང་མི་གོ་ལས་དེ་ལས་ཨ་ནི་གིས་ཟེར་ཏེ་གིས་སྦེ་ཏེ་སྒྲ་གཅན་འཛིན་རང་དབང་མེད་པར་སྟོན་པའི་གི་རྗེས་སུ་འཇུག་སྟེ་ཡར་སོང་མི་ཟེར་མས་པ་ལགས། ད་ཨ་ནི་སྦེ་འབད་དེ་ལས་ཏེ་སྟོན་པ་གི་ཡོན་དབང་འདི་ཚུ་མཛད་སྦེ་འབད་དེ་ལས་ཏེ་སྟོན་པ་བཅོམ་ལྡན་འདས་བྱོན་མི་གོ་ལས་ད་ཨ་ནི་ལ་དུ་འདི་ཨ་ནི་ག་ང་ཅ་ཆ་བའི་གི་ལ་དུ་རིག་སྔགས་བཏང་བཏངམ་འདི་ཏེ་སྒྲ་གཅན་འཛིན་གྱིས་ཟ་སོངམ་ཨིན། ཏེ་སྒྲ་གཅན་འཛིན་ཏེ་རང་དབང་མེད་པར་ཏེ་སྟོན་པ་གི་ཤུལ་ཤུལ་དང་འགྱོ་འགྱོཝ་ཨིན་པས། ཏེ་ཞབས་ཕྱི་དང་ད་ཨ་ནི་ལས་ཏེ་ང་བཅས་ར་སྤྲུལ་པ་དང་སྤྲུལ་གཞི་འདི་ཚུ་ཡང་ཁོ་གིས་ཀྲིག་ཀྲི་ཧ་གོ་ཡོདཔ་ལས་བརྟེན་ཏེ་གིས་སྦེ་གཅིག་འདི་ སྒྲ་གཅན་འཛིན་ལུ་ག་ཅི་གི་ཁྱད་ཆོས་ཐོབ་ཅི་ཟེར་བ་ཅིན་མི་གཞན་འདི་ཚུ་གིས་དོགས་པ་ཟ་སྟེ་འདུག་པ་ཏེ། ཧེ་མ་རྒྱལ་པོ་ཟས་གཙང་ཁོ་ར་ལས་འགོ་བཙུགས། དེ་ལས་ཏེ་སྒྲ་གཅན་འཛིན་འདི་ཏེ་ད་དགེ་སྦྱོང་གཽ་ཏ་མ་གིས་ཏེ་བསད་མས་ཟེར་མི་གི་དོགས་པ་དེ་སངས་སྦེ་སྦེ། དེ་ལས་ཨ་ནི་འདི་ཚུ་ཏེ་ད་དེ་ལས་ཏེ་སྒྲ་གཅན་འཛིན་གྱིས་དེ་ལས་ཏེ་ཕོ་བྲང་ནང་སྡོད་མ་བཏུབ་པས། ད་ཁོ་ཡང་ང་བཅས་ང་ཡང་ཏེ་སྟོན་པ་གི་ཕྱག་ཞུ་འགྱོ་ཡི་ཟེར། ད་ཨ་ནི་སྦེ་ཏེ་ད་དེ་ཚུ་གིས་ཏེ་དེ་སྦེ་མ་འགྱོ་ད་སྡོད་ད་ཁྱོད་ནཱ་ཨ་ནི་སྦེ་ཏེ་རྒྱལ་སྲིད་འཛིན་དགོ་ཨ་ནི་སྦེ་ཟེར་འབདཝ་ད་ལུ་དེ་ལས་ཏེ་ཁོ་གིས་ཉན་མ་བཏུབ་པར་ཏེ་སྟོན་པ་གི་རྗེས་སུ་འཇུག་སྟེ་འགྱོཝ་ད་ལུ་ཏེ་སྟོན་པ་བཅོམ་ལྡན་འདས་ཀྱིས་ཁོ་མ་འཕྲོག། ཁོ་ནཱ་ཁྱིམ་ནང་ལུ་མི་སྡོད། ཁྱོད་གང་ཟག་སྲིད་པ་ཐ་མ་པ་སྐྱེ་བ་ཐ་མ་པ་ཨིན་ཟེར་ཁོ་ཨིན་མས། ཏེ་སྒྲ་གཅན་འཛིན་ཟེར་མི་འདི་ང་བཅས་ར་འཕགས་པའི་གནས་བརྟན་16་གི་གྲལ་ཁར་ཡོད་པ་དེ་སྨོ་ཤིག་ལགས། ད་ཨ་ནི་སྦེ་འབད་འབད་དེ་ལས་ཏེ་སྒྲ་གཅན་འཛིན་འདི་ཏེ་སྟོན་པའི་གི་ཕྱག་ཞུ། དེ་ལས་ཏེ་ཨ་ནི་སྦེ་ཏེ་ཁོ་ཁྱིམ་ནང་སྡོད་ནི་གི་མེན་སྨ་རེ། ཁོ་འབདན་ཁོ་རོགས་ཆོས་འབད་མི་གི་རིགས་ཨིན། སྐྱེ་བ་ཐ་མ་པ་ཨིན་ཟེར་ཨིན་མས། ད་ཨ་ནི་སྦེ་ཨིན་མས་ལགས། ད་ཨ་ནི་སྦེ་ཏེ་སྒྲ་གཅན་འཛིན་སྟོན་པའི་གི་རྗེས་སུ་འཇུག་སྟེ་གི་སྦེ་ཏེ་ད་འགྱོ། དེ་ལས་ཏེ་དེ་འབད་བ་ཅིན་ཏེ་རྒྱལ་པོ་ཟས་གཙང་གིས་ད་ཁོ་རོགས་དེ་སྦེ་དེ་གི་རིགས་ཨིན་པ་ཅིན་ད་རབ་ཏུ་བྱུང་ཟེར། ཏེ་ད་དེ་ཚུ་སྦྱིན་བདག་ང་ར་གིས་འབད་འོང་ཟེརཝ་ད་ལུ་ཏེ་སྟོན་པ་གིས་ཁོ་ར་གིས་རབ་ཏུ་མ་བྱུང་མས། ཤཱ་རིའི་བུ་ལུ་བཀའ་གནང་། ད་ཁྱོད་ཀྱིས་སྒྲ་གཅན་འཛིན་རབ་ཏུ་བྱུང་སྨ་རེ་ཟེར། ད་ཨ་ནི་སྦེ་རབ་ཏུ་བྱུང་མི་གི་ལོ་རྒྱུས་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཨ་ནི་ཉིནམ་གཅིག་བཙུན་མོ་གི་ཕོ་བྲང་ནང་བྱོན། བདུད་རྩི་བཞེས། ད་ཨ་ནི་འདི་ཚུ་ཕར་དུས་ཡུན་རིངམོ་བཞུགས་བཞུགསཔ་མས་པ་ལགས། གྲོང་ཁྱེར་སེར་སྐྱ་ལུ། དེ་ཚུ་ག་ཉིནམ་གཅིག་ནང་འབད་བའི་ལོ་རྒྱུས་མེན་སྨ་རེ་ལགས། ཉིནམ་གཅིག་རྒྱལ་པོའི་ཕོ་བྲང་ནང་བྱོན། གུང་ཚིགས་ཕར་ལས་བཞེས། དེ་ནང་ལུ་ཆོས་གསུངས། ཉིནམ་གཅིག་བཙུན་མོའི་ཕོ་བྲང་ནང་བྱོན། གུང་ཚིགས་ནང་ལས་བཞེས། ད་ཨ་ནཱ་ཆོས་གསུངས་འབདཝ་ད་ཚར་གཅིག་འབདཝ་ད་ལུ་དེ་ནང་ལུ་ཏེ་བཙུན་མོ་འདི་ཚུ་ཆ་མཉམ་ཏེ་ཨ་ནཱ་ལུ་ཏེ་ཁོ་ལུ་བཙུན་མོ་66000་ཡོད་པ་དེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཆ་མཉམ་དེ་ནང་ལུ་ཏེ་ཉི་མ་གི་གསོལཝ་དྲངས་ས་འབདཝ་ད་ལུ་ཏེ་ད་ཤཱཀྱ་གི་བུད་མེད་66000་ཟེརཝ་ད་ཧེ་མ་ཆ་མཉམ་ཁོ་རའི་གི་བཙུན་མོ་ཨིན་ལགས། རི་དྭགས་སྐྱེས་ས་འཚོ་མ་གྲགས་འཛིན་མ་གི་ཕྱག་ཞུ་མི། ད་ཨ་ནི་འདི་ཚུ་ཆ་མཉམ་གནམ་མེད་ས་མེད་རྒྱན་ཆ་གིས་བརྒྱན། དེ་ལས་ཏེ་གནམ་མེད་ས་མེད་ཟབ་སྤྲོས་ཏིག། ད་ཨ་ནི་སྦེ་ཡོད་དོ་མས་ཏེ། ད་ཨ་ནི་སྦེ་དེ་ལས་ཏེ་ཨ་ནི་གི་དགའ་ཚལ་ནང་ལུ་ཏེ་བུམོ་འདི་ཚུ་ཏེ་ད་རང་རང་སོ་སོ་གི་ཏེ་རྒྱན་ཆ་ལུ་ངོམ། ད་ཨ་ནི་ཆགས་པའི་གི་རྣམ་འགྱུར་ད་ཨ་ནི་སྦེ་སྟོནམ་ད་ལུ་ཏེ་བུད་མེད་ཀྱི་ད་འདི་ཚུ་ཆ་མཉམ་ར་ཏེ་འདོད་ཆགས་ཀྱིས་གདུང་། ད་ཨ་ནི་སྦེ་ཨིན་མས་ཟེར། ད་འདོད་ཆགས་ཀྱིས་གདུང་དེ་སྦེ་འབད་བ་ཅིན་ཏེ་དམ་པའི་གི་ཆོས་ཀྱི་སྣོད་དུ་མི་རུང་ཟེར། ད་ཨ་ནི་ཏེ་དེའི་དུས་ལུ་བབ་པ་མཁྱེན་ཏེ་སྟོན་པ་བཅོམ་ལྡན་འདས་ཀྱིས་དེ་ལས་ཏེ་སོ་སོ་སྐྱེ་བོ་འདི་ཚུ་ད་རྫུ་འཕྲུལ་ལུ་དད་པ། ང་བཅས་ར་ཨ་ནི་སྟོན་པ་འདི་ཚུ་སངས་རྒྱས་བྱང་ཆུབ་སེམས་དཔའ་འདི་ཚུ་གིས་རྫུ་འཕྲུལ་སྟོན་དགོ་མི་འདི་ང་བཅས་ར་ཨ་ནི་སེམས་དད་པ་སྐྱེ་ནི་གི་ཆེད་དུ་འབད་དོ་བ། རྫུ་འཕྲུལ་འདི་སངས་རྒྱས་པའི་གི་ལམ་ངོ་མ་མེན་པ་ལགས། རྫུ་འཕྲུལ་འདི་སངས་རྒྱས་པའི་གི་ལམ་ལུ་ཞུགས་ནི་གི་རྐྱེན་ཨིན་པ་ལགས། ཨ་ནི་ཧ་གོ་དགོ། ད་ཨ་ནི་སྦེ་ང་བཅས་བླམ་ར་འབད་དེ་འབད་ས་ཅིག་རུང་ཏེ་བླ་མ་གིས་རྫུ་འཕྲུལ་སྟོན་མི་འདི་ལུ་རྫུ་འཕྲུལ་སྟོན་མི་གི་བླམ་འདི་ཚུ་ལུ་དད་པ་སྐྱེ། དེ་ལས་ཏེ་རྫུ་འཕྲུལ་འདི་རྐྱངམ་གཅིག་གིས་སྦེ་ང་བཅས་སངས་རྒྱས་མེན་མས། ཏེ་བླ་མའི་རྫུ་འཕྲུལ་འདི་གིས། ཏེ་བླ་མའི་གི་རྫུ་འཕྲུལ་འདི་ལུ་བརྟེན་ཏེ་བླམ་འདི་ལུ་དད་པ་སྐྱེ་ཡིད་ཆེས་སྐྱེཝ་ད་ལུ་དེ་ལས་བླ་མ་གིས་གསུངས་མི་གདམས་ངག་འདི་ངས་ཉམས་སུ་ལེན་ཏེ་གིས་སྦེ་སངས་རྒྱས་དགོ་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ཏེ་ཨ་ནི་ཤཱཀྱ་གི་བུད་མེད་འདི་ཚུ་པ་ཏེ་ང་བ་ང་ལེགས་ཁོ་མོ་ང་ལེགས་རྒྱན་ཆ་ང་དྲག་ཟེར་ཡི་གི་ཏེ་ད་ཁོ་ར་ཏེ་ང་རྒྱལ་གྱིས་སྦེ་ཏེ་འབད་ཞིནམ་ལས་ད་ཨ་ནི་སྦེ་ཏེ་སྟོན་པ་བཅོམ་ལྡན་འདས་གུང་ཚིགས་དྲངས་ཨ་ནི་སྦེ་སྐབས་ལུ་ད་ཨ་ནི་སྦེ་ངོམ་སྟེ། ད་ཨ་ནི་སྦེ་འབདཝ་ད་ལུ་ཏེ་སྟོན་པ་བཅོམ་ལྡན་འདས་ཀྱིས་ད་དེ་ཚུ་འདུལ་བའི་གི་དུས་ལུ་བབ་པ་མཁྱེན་ཏེ་གིས་སྦེ་ཏེ་ད་ང་བཅས་ར་གདུལ་བྱ་ཟེར་མི་འདི་དུས་ཚོད་དང་འཁྲིལ་དགོ་བསྟུན་དགོ་པ་ལགས། ད་སོ་སོ་སྐྱེ་བོ་འདི་ཚུ་ཏེ་རྫུ་འཕྲུལ་ལུ་དད་པ་ཆེ། ད་རྫུ་འཕྲུལ་སྟོན་པ་ཅིན་ད་ཁོང་ཨ་ཙི་ཅིག་དད་པ་སྐྱེ་འོང་མནོ། དེ་ལས་སྟོན་པ་བཅོམ་ལྡན་འདས་ཀྱིས་ཏེ་སྐུ་ལས་འོད་ཟེར་དཔག་ཏུ་མེད་པ་འཕྲོས། དེ་ལས་ཉི་མ་དང་ཟླ་བ་ཡང་ཏེ་དེ་ལས་ཕྱག་གིས་མར་མནན། ད་ཨ་ནི་སྦེ་རྫུ་འཕྲུལ་འདི་ཚུ་སྟོན་སྟོནམ་མས་ལགས། ཏེ་རི་རབ་པང་དུ་བླངས། ད་ཨ་ནི་བཟུམ་མའི་གི་རྫུ་འཕྲུལ་སྟོན། ཨ་ནི་འབདཝ་ད་ལུ་ཏེ་ད་སྟོན་པ་བཅོམ་ལྡན་འདས་ཨ་ནི་སྦེ་རྫུ་འཕྲུལ་སྟོན་ཁྲི་གུ་བཞུགསཔ་ད་ལུ་ཏེ་བཙུན་མོ་གི་འཁོར་འདི་ཚུ་ཆ་མཉམ་གནམ་མེད་ས་མེད་ཁོ་གི་རྫུ་འཕྲུལ་ལུ་ད་ཧ་ལས་དད་པ་སྐྱེས་ཏེ་གིས་སྦེ་ད་ཨ་ནཱ་ལས་ཏེ་ཆོས་ལུགས་ཀྱི་སྒོ་རུ་ཞུགས་དགོ་པས་ཏེ། ཏེ་ཞུགསཔ་ད་ལུ་ས་འཚོ་མ་དང་རི་དྭགས་སྐྱེས། ཏེ་ད་བུད་མེད་60000། ཏེ་ད་ཆ་མཉམ་ར་ད་ཨ་ནི་གི་ཚེ་ནང་ལུ་སྟོན་པ་གིས་རྫུ་འཕྲུལ་སྟོན་ཆོས་གསུངས་མི་ག་ལས་ཏེ་ད་ཐུན་མོང་མ་ཡིན་པའི་གི་དད་པ་སྐྱེསཔ་ལས་བརྟེན་ཏེ་ཆ་མཉམ་ར་ཏེ་ད་རྒྱུན་ཞུགས་ཐོབ་ཨིན་མས་ལགས། བདེན་པ་མཐོང་། དེ་ལས་ད་གྲགས་འཛིན་མ་འདི་ད་ལྟོ་ཡང་ད་ཨ་ཙི་ཅིག་སྟོན་པ་ལུ་ཆགས་པ་མ་དོ་བར་ང་བཅས་ར་འཇིག་རྟེན་པའི་གི་ཆགས་སེམས་འདི་ད་ལྟོ་ཡང་མོ་གི་རྒྱུད་ལུ་ཡོད་དོ་མས་པ་ཏེ། ཨ་ནི་ལོབ་ཟེར་མི་འདི། ད་ཨ་ནི་གི་གྲགས་འཛིན་མ་འདི་བདེན་པ་མཐོང་མ་ཚུགས་ཟེར་མས། གཞན་འདི་ཚུ་ཆ་མཉམ་ར་བདེན་པ་མཐོང་ཅི་ནུག། དེ་ལས་བདེན་པ་མ་མཐོང་ཟེར། དེ་ལས་ཏེ་ལོག་སྟོན་པ་ལོག་ཕར་ཏེ་ཕྱི་བྱོནམ་ད་ལུ་ཏེ་གྲགས་འཛིན་མ་ཡིད་ཐང་ཆད། ད་སྟོན་པ་གིས་ང་ལུ་གཟིགས་ར་མི་གཟིགས་པས། ད་ང་དང་ཁོ་འཇིག་རྟེན་ཚེ་འདི་ནང་ལུ་ད་གཉེན་གྲོགས་སྦེ་སྡོད་པའི་གི་སྐལ་བ་འདི་རྫོགས་སོ་ནུག། ད་ཁོ་གིས་ང་ལུ་མ་བཏང་ཏེ་ང་ཡང་ད་གསོན་པོ་སྦེ་སྡོད་སྡོདཔ་ཅིག་མེན་ཟེར། ད་མོ་ཨ་ནི་གནམ་མེད་ས་མེད་ལོབ་སིག་ཐོབ་ཐོབ་འོང་ནི་མས་པ། ཏེ་ཨ་ནཱ་ལས་སྦེ་ཏེ་ཡར་ཕོ་བྲང་གི་རྩེ་ལས་མར་ཏེ་མཆོང་ད་པས་ཟེར་མས། ད་ང་ཤི་འགྱོ་ནི་ཨིན་ཟེར་སྨོ་ཤིག་ལགས། གྲགས་འཛིན་མ་འདི། ཏེ་ཡར་ལས་མར་མཆོངམ་ཅིག་སྟོན་པ་གིས་མངོན་ཤེས་ཀྱིས་མཁྱེན་ནི་འདི་གིས། ཏེ་མངོན་ཤེས་ཀྱིས་ཏེ་སྟོན་པ་ཨ་ནི་སྦེ་རྒྱབ་ཐལཝ་ཅིག་མོ་ཡར་ལས་མར་མཆོང་མཆོངམ་མས་པ། ཕོ་བྲང་གུ་ལས་མར་ ཆོམ་ཅིག་ཏེ་སྟོན་པ་བཅོམ་ལྡན་འདས་ཀྱི་མངོན་ཤེས་ཟེར་མི་འདི་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཟེར་མི་འདི་སྐུ་ལུ་བསྙེལ་བ་མི་མངའ་བ། གསུང་ལུ་ཅ་ཅོ་མི་མངའ་བ། ཐུགས་ལ་འཁྲུལ་པ་མི་མངའ་བ་ཟེར་ཨིན་མས། ད་ཨ་ནི་འབད་ནི་ནམ་ར་འབད་རུང་ཏེ་མཁྱེན་ནི་འདི་གིས་ཏེ་སྟོན་པ་བཅོམ་ལྡན་འདས་ཀྱིས་རྫུ་འཕྲུལ་གྱིས་སྦེ་གྲགས་འཛིན་མ་ཡར་ཕོ་བྲང་གི་ཏེ་ནང་ཡར་ལས་མར་ཆོམ་ཅིག་ཏེ་རྫུ་འཕྲུལ་གྱིས་སྦེ་ཕྱག་གིས་སྦེ་ཨ་ནི་སྦེ་ལེན་མི་ཤེས་ལས་མར་ས་ཁ་ལུ་བཞག་ཨིན་མས། དེ་ལས་ད་ཨ་ནཱ་ལས་ཏེ་གྲགས་འཛིན་མ་ཝའི་ཟེར་སྟོན་པ་ད་ཁོ་སངས་རྒྱས་སྐུ་ངོ་མ་ར་ཨིན་མས་སྨ་རེ། ད་ང་གིས་འདི་ད་སོང་སོང་ནང་འཁོད་ལུ་ཏེ་ཁོ་ལུ་ཆགས་པའི་གི་བློ་འདི་ཨ་ནི་སྦེ་སྡོད་ད་ནུག་ཟེར། སངས་རྒྱས་ཨིན་ཟེར་མི་འདུ་ཤེས་འདི་སྐྱེ་མ་ཚུགས་པར་ད་ཨ་ནཱ་ལས་ཨ་ནི་གི་ཚེ་ནང་ལས་ཏེ་མོ་ཏེ་གཞན་ཤི་ནི་མས་ཏེ། ཏེ་དེ་ལས་ཏེ་སྟོན་པའི་གི་རྫུ་འཕྲུལ་གྱིས་སྦེ་མོ་ལུ་གནོད་པ་ག་ནི་མེད་པར་ཏེ་མར་ས་ཁ་ལུ་ཨ་ནི་སྦེ་ཕྱག་གིས་སྦེ་ཨ་ནི་སྦེ་བཞགཔ་ད་ལུ་ཏེ་གྲགས་འཛིན་མ་གིས་དེ་ལས་ཏེ་ད་སངས་རྒྱས་ཟེར་མི་འདི་ངོ་མ་ར་ཨིན་མས་ཟེར་ཏེ་དད་པ་སྐྱེས་ཏེ་གིས་སྦེ་ཏེ་མོ་ཡང་ཏེ་རྒྱུན་ཞུགས་ཀྱི་འབྲས་བུ་ཐོབ་ཐོབཔ་ཨིན་མས་ཟེར་མས་པ་ལགས། ཏེ་ལོག་ཤུལ་ཤུལ་ལུ་གོ་རུ་སྦེ་ཁོང་ཆ་མཉམ་ལུ་ཏེ་དགྲ་བཅོམ་པ་ཐོབ་སྟེ་ཡར་སོང་ནུག་པ། ད་ཨ་ནི་སྦེ་ད་ཨ་ནི་བཙུན་མོ་གི་འཁོར་ལུ་ཏེ་དེ་སྦེ་ལེ་ཤ་མཛད་མཛདཔ་འོང་ནི་མས་ལགས། ད་དེ་ཚུ་ཚུར་བསྡུས་ཏེ་གིས་སྦེ་འབད་བ་ཅིན་ཨ་ནེམ་ཅིག་ཨིན་མས་པ་ལགས། ད་ཨ་ནི་སྦེ་ད་བཙུན་མོ་གི་ནང་ལས་མར་གྱི་ལེ་ཤ་འདུག། ད་དེ་ཚུ་ཆ་མཉམ་ར་ཏེ་ད་བཤད་སྡོད་པ་ཅིན་དེ་ལས་ཏེ་ང་བཅས་ཨ་ཙི་ཙི་མཛད་པ་12འདི་ད་ཁག་ཆེ་དྲགས་ཆེ་དྲགས་ད་དེ་གིས་སྦེ་བཤད་བཤད་ཅི་སྦེ་འགྱོ་དགོ་ནི་མས་ལགས། ང་ད་ལྟོ་ད་ནཱ་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་ད་མར་འགྱོ་ར་མ་བཏུབ། ད་ཨ་ནི་སྦེ་འབད་འབད་སྒང་ལས་ཏེ་ང་བཅས་ར་ཏེ་རོགས་ཤཱཀྱ་གི་རིགས་འདི་ཚུ་ག་ཡང་རབ་ཏུ་བྱུང་། ག་གིས་ཤཱཀྱ་གི་རྒྱལ་པོའི་རིགས་འདི་ཚུ་ག་གིས་རྒྱལཔོ་འབད་མ་བཏུབ། ད་ཨ་ནི་སྦེ་འབད་འབད་ཏེ་འགྱོ་སྟེ་གིས་སྦེ་ཏེ་ད་ནམ་ཅིག་གི་ཚེ་ད་ཁག་ཆེ་ཤོས་ཅིག་ཏེ་སྟོན་པ་བཅོམ་ལྡན་འདས་ཁོ་རའི་གི་ནུ་གཅུང་ལགས་གཅུང་དགའ་བོ་ཟེར་མི་འདི། ད་ཨ་ནི་གཅུང་དགའ་བོ་འདི་དེ་ལས་ཏེ་ག་ཅི་ལོ། ཏེ་ཤཱཀྱ་འདི་ཚུ་ག་ཡང་རབ་ཏུ་བྱུང་། ཐ་ན་གཞན་འདི་ལུ་ཏེ་ཤཱཀྱ་གི་རྒྱལ་རིགས་འདི་ཚུ་ཤཱཀྱ་500དང་བཅས་པ་ཏེ་རབ་ཏུ་བྱུང་མི་གི་སྐབས་འདི་ལུ་ཏེ་བྲེ་ཁལ་ཉེ་བར་འཁོར་ཟེར་མི་ཅིག་ཡོད་ཟེར་མས་པ་ལགས། ད་ཨ་ནི་བྲེ་ཁལ་ཉེ་བར་འཁོར་ལས་འགོ་བཙུགས་ཏེ་ཏེ་ད་བྲེ་ཁལ་ཉེ་བར་འཁོར་ཟེར་མི་འདི་ཁོ་རིགས་ངན་པ་ཨིན་མས་པ། མགུ་ཏོ་བཅག་བཞུགས་མི། ད་ཨ་ནི་ཤཱཀྱ་500སྟབས་གཅིག་སྦེ་ཏེ་དེ་ནང་ལུ་ཏེ་ཆ་མཉམ་ར་ཏེ་ད་སྟོན་པ་གི་བཅོམ་ལྡན་འདས་ཀྱི་སྐུ་མདུན་ལུ་བཅར། ད་ང་བཅས་ག་ཡང་རབ་ཏུ་བྱུང་ནི་ཨིན་ཟེར་སྨོ་ལགས། ཏེ་རབ་ཏུ་ཤཱཀྱ་500དེ་ཚུ་ཆ་མཉམ་རྒྱལ་རིགས་མས། ད་ཨ་ནི་རབ་ཏུ་བྱུང་ནི་ཨིན་ཟེར་འབདཝ་ད་ལུ་དེ་ལས་ཏེ་དེ་ཚུ་ཆ་མཉམ་ར་ཏེ་དེ་ཚེ་ཉིནམ་གཅིག་ནང་རབ་ཏུ་བྱུང་ནི་སྦེ། ཏེ་རྒྱལ་པོ་ཟས་གཙང་གིས་དེ་འབད་བ་ཅིན་ཏིག་ཏིག་མེན་ཁྱེད་ར་ཆ་མཉམ་ར་ཏེ་རབ་ཏུ་བྱུང་ཟེར། ད་ཨ་ནི་སྦེ་བསྐུལ་སྦེ་སྦེ་ད་ཨ་ནི་ཤཱཀྱ་500དེ་ཉིནམ་གཅིག་ནང་སྟབས་གཅིག་སྦེ་རབ་ཏུ་བྱུང་བྱུངམ་ཨིན་ཟེར་མས་པ། ཨ་ནི་རབ་ཏུ་བྱུངམ་ད་ལུ་དེ་ལས་ཏེ་ཤཱཀྱ་500དེ་ག་ཡང་གཅིག་ཁར་ཚུད། ག་ཡང་ར་རྒྱལ་པོའི་གི་སྲས་ཨ་ནི་རྒྱལ་རིགས་འབད་ནི་དེ་གིས་གཟུགས་ཁ་ལུ་གནམ་མེད་ས་མེད་ཏེ་གསེར་དང་དངུལ་གྱི་རྒྱན་ཆ་འདི་ཚུ་བཏགས་ཏེ་ཡོད་པས་ཟེར་མས། ད་ཨ་ནི་གི་ཚེ་ནང་ལུ་དེ་ལས་ཏེ་གཙོ་བོ་དེ་ར་ཨ་ནི་ཤཱཀྱ་བཟང་ལྡན་ཟེར་མི་དེ་མས་འགོ་ད་ར། ད་ཨ་ནི་བཟང་ལྡན་གྱིས་ཏེ་ཤཱཀྱ་འདི་ཚུ་ལུ་ཡ་ད་འབདན་ཏེ་ག་ཅི་ལོ། ང་བཅས་ཆ་ཁྱབ་ད་ད་རིས་ལས་རབ་ཏུ་བྱུང་མི་ང་བཅས་ར་ལུ་རྒྱན་ཆ་འདི་བྱིན་མི་ཨིན་ཟེར། ད་ང་བཅས་ཀྱི་མགུ་ཏོ་བཅག་བཞུགས་མི་ཉེ་བར་འཁོར། ད་བྲེ་ཁལ་ཉེ་བར་འཁོར་ལུ་ཏེ་ད་ཁོ་གིས་ང་བཅས་ལུ་ད་སྲུང་སྐྱོབ་ཞབས་ཏོག་ཞུ་ཨ་ནི་སྦེ་ཨིན། ཏེ་ད་ང་བཅས་ནཱ་ལས་ཕར་ད་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་མི་འོང་ལས་ང་བཅས་ལུ་རྒྱན་ཆ་འདི་ཚུ་བྱིན་མི། ད་ང་བཅས་ཀྱིས་ཏེ་རྒྱན་ཆ་འདི་ཚུ་ད་ཁོ་ལུ་བྱིན་ཟེར། ད་ཨ་ནི་སྦེ་སྦེ་དེ་ལས་ཏེ་ད་བྲེ་ཁལ་ཉེ་བར་འཁོར་ཟེར་མི་འདི་ཁོང་ཆ་ཁྱབ་སྦེ་བཅའ་སྟེ་ཆ་མཉམ་ཁོ་བཞུགས་དགོ་པས་ཏེ། ད་ཨ་ནི་སྦེ་སྦེ་ཏེ་ད་ཁོ་ལུ་གསོལ་རས་སྦེ་བཞག་ནི་ཨིན་ཟེར། དེ་ལས་ཏེ་ཉེ་བར་འཁོར་གྱི་གདོང་ཁ་ལུ་ཏེ་ཁ་ཤ་སྦོམ་ཅིག་བཏིང་། དེ་ལས་ཏེ་ཤཱཀྱ་བཟང་ལྡན་གྱིས་འགོ་བཙུགས་ཏེ་རེ་རེ་བཞིན་དུ་བཅའ་བཞུགས་ད་ར་ཏེ་ཁོང་ར་ཆ་ཁྱབ་ཀྱི་རྒྱན་ཆ་འདི་ཚུ་ཆ་མཉམ་ཕུད། ཏེ་ནཱ་བྲེ་ཁལ་ཉེ་བར་འཁོར་གྱི་ཏེ་གདོང་ཁ་ལུ་བཞགཔ་ད་ལུ་ཏེ་ཤཱཀྱ་ཆ་མཉམ་ར་མགུ་ཏོ་བཅག་བཞུགས་ཚར་སྦེ་སྦེ་ཏེ་ཁོང་མར་ཏེ་སྐུ་ཁྲུས་གནང་མ་བྱོན་བྱོནམ་ཨིན་མས་ཏེ། ཏེ་སྐུ་ཁྲུས་གནང་མ་བྱོནམ་ད་ལུ་ཏེ་ཉེ་བར་འཁོར་གྱིས་མནོ་བསམ་བཏང་ཡི་ཟེར་མས། ད་ཝའི་ཁོང་ཏེ་ད་དེ་གུ་ལས་ཉེ་བར་འཁོར་གྱི་སྐུ་མདུན་ལུ་ཏེ་ཝའི་ཁོང་500གི་རྒྱན་ཆ་ཨིན་མས། ཏེ་གནམ་མེད་ས་མེད་མེན་ཏེ་ཁོང་མི་ཚེ་གཅིག་ནང་ལུ་ཕྱུག་པོ་ཟ་ནི་མས་ཏེ་གཞན་ཏེ་ཨིན་མས། ཏེ་ཉེ་བར་འཁོར་གྱིས་མནོ་བསམ་བཏང་ཡི་ཟེར་མས། ཏེ་ཁོང་རོགས་རྒྱལ་པོའི་གི་རྒྱལ་སྲིད་ལུ་ཡང་མ་ཆགས་པར་ཏེ་སངས་རྒྱས་ཀྱི་བསྟན་པ་ལུ་རབ་ཏུ་བྱུངམ་ཨིན་པས་ཟེར། ཏེ་ད་ང་ལུ་འདི་ཏེ་དེ་བཟུམ་མའི་གི་རྒྱན་ཆ་གིས་ག་ཅི་འབད་ནི་ཟེར། ཁོང་རྒྱལ་སྲིད་ལུ་ཡང་མ་ཆགས་པ་ཅིན་ང་ཁོང་གི་རྒྱན་ཆ་ཅིག་ལུ་ཆགས་ཏེ་ཁུངས་མིན་ནུག་ཟེར། དེ་འབདཝ་ད་ལུ་ཏེ་ང་ཡང་ཁོང་བཟུམ་སྦེ་རབ་ཏུ་བྱུང་གེ་ཟེར་བ་ཅིན་ད་ང་རིགས་ངན་གྱི་མི་ཅིག་སྦེ་ང་ལུ་རབ་ཏུ་བྱུང་མི་གི་སྐལ་བ་མིན་ནུག་ཟེར་མས། ཏེ་ཁོ་སེམས་ཕམ་སྟེ་འབདཝ་ད་ལུ་ཏེ་འཕགས་པ་ཤཱ་རིའི་བུ་གིས་མངོན་ཤེས་ཀྱིས་མཁྱེན་ཏེ་གིས་ཤཱ་རིའི་བུ་གིས་དེ་སྦེ་མེན་ཟེར། ཁྱོད་བདག་ཅག་གི་སྟོན་པ་འདི་གི་གསུང་རབ་ནང་ལུ་ཡོད། ང་བཅས་ཀྱི་ཆོས་འདི་ལུ་རིགས་དང་རུས་མི་གཙོ་ཟེར། སྒྲུབ་པ་ཨིན་གཙོ་ཟེར། སྟོན་པ་གིས་ར་དེ་སྦེ་གསུངས་ཡི་ཟེར། ཁྱོད་རབ་ཏུ་བྱུང་བཏུབ་ཟེར། ད་ཁོང་མུ་སྟེགས་པའི་གི་ཆོས་ལུགས་ནང་ལུ་འབད་བ་ཅིན་རིགས་ངན་ཟེར་མི་འདི་ཏེ་ཡར་ལྷ་ཁང་ནང་ལས་ཡར་མགུ་ར་བཅར་མི་ཆོག་པས་ཏེ་ཨིན་མས། ད་ཨ་ནི་འབདཝ་ད་ལུ་ཏེ་བྲེ་ཁལ་ཉེ་བར་འཁོར་འདི་སེམས་ཕམ་སྟེ་སྡོད་པ་ར་ཏེ་དེ་ལས་ཤཱ་རིའི་བུ་གིས་དེ་སྦེ་མེན་སྨ་རེ། སྟོན་པའི་གི་གསུང་རབ་ལུ་རིགས་དང་རུས་སྙིང་པོ་མ་བྱས་པ་མ་ཡིན་ཟེར། སྒྲུབ་པ་སྙིང་པོ་བྱས་པ་ཡིན་ཟེར། ཏེ་དབུགས་དབྱུང་ཁོ་སེམས་གསོ་སྟེ་གིས་སྦེ་དེ་ལས་ཡར་སྟོན་པ་བཅོམ་ལྡན་འདས་ཀྱི་སྐུ་མདུན་ལུ་ཁྱིད་བསྐྱལ། ཤཱ་རིའི་བུ་གིས་ཏེ་ཉེ་བར་འཁོར་འདི་ཨ་ནི་སྦེ་ཨིན་མས། ཁོ་སྤྲོ་བ་ཨ་ནི་སྦེ་འདུག་ཟེར། སྟོན་པ་གིས་ཏེ་ཁོ་གང་ཟག་ལས་དག་པ་ཏེ་སྲིད་པ་ཐ་མ་པ་ཨིན་པ་མཁྱེན་ཏེ་གིས་ཁོ་ཏེ་དགེ་སློང་ང་བཅས་ར་གསོལ་བཞིའི་ལས་ཀྱིས་སྦེ་བསྙེན་པར་རྫོགས་རྫོགསཔ་མེན་མས་པ་ལགས། ཁོ་གང་ཟག་དབང་པོ་རབ་འབད་ནི་འདི་གིས་ཏེ་ཉེ་བ་འཁོར་ཚུར་ཤོག་ཟེར་བ་ཙམ་ཅིག་ར་ཏེ་ཚུར་ཤོག་གི་ཉན་ཐོས་མས་ཁོ། ད་ཨ་ནི་སྦེ་འབད་དེ་ལས་ཏེ་ཤཱཀྱ་ལྔ་པོ་ཤཱཀྱ་ལྔ་བརྒྱ་འདི་ཏེ་ཆ་མཉམ་ར་དེ་ལས་ཏེ་ཁྲུས་འབད་དེ་མར་ལས་ཡར་ཏེ་ད་རབ་ཏུ་བྱུང་ནི་སྦེ་ཡར་འོང་བའི་སྒང་ལུ་ཏེ་དེ་ཁོ་ལས་ཉེ་བ་འཁོར་རབ་ཏུ་བྱུང་ཚར་ནུག་པ་ཏེ། ཉེ་བ་འཁོར་རབ་ཏུ་བྱུང་ཚར་བའི་སྒང་ལུ་ཏེ་ཉིནམ་གཅིག་ནང་ལུ་འབད་བའི་ལོ་རྒྱུས་མེན་པ་ཏེ་ཨ་ནི་སྦེ་བལྟཝ་ད་ལུ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཉེ་བ་འཁོར་ཡང་རབ་ཏུ་བྱུང་། ད་ཨ་ནི་སྦེ་ཡར་སྡོདཔ་ད་ལུ་ཏེ་དེ་ལས་ཡར་ལས་མར་ཏེ་བསླབ་པ་དང་པ་ང་བཅས་ར་ག་ཧེ་མ་འབད་མི་འདི་ལུ་ཏེ་ད་ང་བཅས་ར་རྒན་རིམ་ཟེར། ཏེ་ད་ཉི་མ་ཐུན་ཚོད་དུས་ཚོད་ཅིག་གི་ཁྱད་པར་ཡོད་ས་ཅིག་རུང་ཏེ་དེ་བསླབ་པ་རྒན་པ་སྦེ་བརྩི་དགོ་པས་འདུལ་བ་ནང་ལུ། ད་རྒན་རིམ་ལུ་མར་ཕྱག་འཚལ་དགོ་ཟེར། ཏེ་ཕྱག་འཚལ་ཏེ་ཏེ་ཡར་དང་པ་ར་བདག་ཅག་གི་སྟོན་པ་ཏེ་ཡར་ལས་མར་ང་བཅས་ར་ཤཱ་རིའི་བུ་མོའུ་འགལ་གྱི་བུ་རིམ་པ་བཞིན་དུ་སྦེ་ཕྱག་འཚལ་འོངམ་ད་ཏེ་མར་མཇུག་མཇུག་ལུ་ཏེ་ཉེ་བ་འཁོར་ཡང་འདུས་ནུག་ཟེར་མས། ཏེ་ཉེ་བ་འཁོར་གྱི་རྩ་བར་ལྷོདཔ་ད་ལུ་ཏེ་བཟང་ལྡན་གྱིས་ཉེ་བ་འཁོར་ཨིན་པ་ཤེས་ཏེ་གིས་སྦེ་ཡར་ལས་མར་རིམ་པ་བཞིན་དུ་སྦེ་སྟོན་པའི་འཁོར་འདི་ཚུ་ཕྱག་འཚལ་འོངམ་ད་ལུ་ཏེ་ད་ཉེ་བ་འཁོར་མཇུག་མཇུག་ལུ་ཁོ་སྡོད་ནུག་ཟེར་མས། ཏེ་དེ་ནང་ལུ་ད་ཁོ་རབ་ཏུ་བྱུང་ཚརཝ་ཅིག་འབད་ནི་འདི་གིས། ཏེ་ཝའི་ཉེ་བ་བཟང་ལྡན་གྱིས་ཝའི་ཏེ་ད་ང་བཅས་ད་ཨ་ནི་ཉེ་བ་འཁོར་གྱི་རྐང་པ་ལུ་ཏེ་ལགཔ་བཀལ་ཕྱག་འཚལ་དགོ་པས་ན་ཝའི་ག་དེ་སྦེ་ན་ཟེར་ཁོ་རིགས་ངན་འབད་ནི་འདི་གིས་འབདཝ་ད་ལུ་སྟོན་པ་ལུ་ཞུཝ་ད་སྟོན་པ་བཅོམ་ལྡན་འདས་ཀྱིས་ཏེ་ད་བུ་ཟེར་ད་ཁྱོད་དེ་སྦེ་མེན་པས། ང་རྒྱལ་སྤང་ནི་གི་ཆེད་དུ་ལུ་ང་བཅས་རབ་ཏུ་བྱུང་མི་ཨིན་ཟེར། ད་རེས་ང་རྒྱལ་སྤང་ནི་སྦེ་རབ་ཏུ་བྱུང་མི་ཨ་ནི་འབད་ནི་འདི་གིས་ང་བཅས་ཀྱི་ང་རྒྱལ་གྱི་དྲེགས་པ་འདི་བཅག་ནི་གི་ཆེད་དུ་ཨིན་ཟེར། ཆོས་ཟེར་མི་འདི་འབད་མི་འདི་ཨ་ནི་འབདཝ་ད་ཉེ་བ་འཁོར་འདི་ལུ་ཁྱོད་ཀྱི་རྐང་པ་ལུ་ཏེ་ལགཔ་བཀལ་ཏེ་མགུ་བཀལ་ཏེ་གིས་ཕྱག་འཚལ་དགོ་ཟེར། ག་ཅི་སྨོ་ཟེར་བ་ཅིན་ཁོ་བསླབ་པ་རྒན་པ་ཨིན་ཟེར། ང་བཅས་ནཱ་རིགས་བཟང་ངན་དང་གོ་ས་མཐོ་དམན་བལྟ་ས་མེད་ཟེར། དམ་པའི་གི་ཆོས་ཀྱི་ལམ་འདི་ནང་ཨིན་ཟེར་ཨ་ནི་སྦེ་གསུངམ་ད་ལུ་དེ་ལས་ཏེ་ཤཱཀྱ་བཟང་ལྡན་གྱིས་ཏེ་སྟོན་པའི་གི་བཀའ་མ་བཅག་པར་དེ་ལས་ཏེ་འདྲེ་མཁན་ཉེ་བ་འཁོར་གྱི་ཏེ་རྐང་པ་ལུ་ལགཔ་བཀལ་ཕྱག་འཚལཝ་ཅིག་ས་ར་རྣམ་པར་གྲུབ་པའི་དཔའ་དར་སྦེ་ཟེར་མས་པ་ལགས། ད་ཨ་ནི་སྦེ་དེ་ལས་ཏེ་ནཱ་ལས་མར་ཨ་ནི་སྦེ་ཏེ་ག་དེ་སྦེ་ན་ཟེར། ཏེ་ནཱ་ལས་མར་ཏེ་ང་བཅས་ར་རྒན་པ་ཟེར་མི་འདི་ང་བཅས་ལོ་ན་ཚོད་80་གི་མེན་པར་བསླབ་པ། རྒན་གཞོན་ལུ་ན་ཚོད་ཀྱིས་ཕྱེ་བའི་རྒན་གཞོན། ཡོན་ཏན་གྱིས་ཕྱེ་བའི་རྒན་གཞོན། བསླབ་པ་གིས་ཕྱེ་བའི་རྒན་གཞོན་ཟེར་ཡོད་པ་ལགས། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ར་གྲྭ་ཚང་ནང་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་རོགས་ལ་ལུ་ཅིག་ཨ་ལུ་ལོ་6་དང་7་ལས་དགེ་སློང་ནང་འཛུལ། ལ་ལུ་ཅིག་ཡབ་ཆེན་ལོ་ཁལ་ལངམ་ད་ལུ་དགེ་སློང་ནང་འཛུལ་མི་ཡོད་པ་ཏེ། ཨ་ནི་འབདཝ་ད་ལུ་མར་གྱལ་ཁར་སྡོདཔ་ད་ལུ་རོགས་ཨ་ལུ་ལོ་7་དང་8་འབད་མི་ཅིག་འབད་དེ་འབད་ས་ཅིག་རུང་རང་ལོ་ཁལ་ལྷག་སོང་རུང་ར་རང་གཟུགས་ག་དེམ་ཅིག་སྦོམ་རུང་སྦོམ་རུང་ཏེ་རོགས་ཨ་ནི་བསླབ་པ་རྒན་པ་འདི་གྱལ་ལྟག་ལས་བཞག་དགོ་པ་ལགས། ཨིན་མས། ཏེ་ཨ་ནི་ང་བཅས་ཀྱི་བསླབ་པ་གི་རྒན་གཞོན་ཕྱེ་སྟེ་གིས་སྦེ་ཏེ་ཉེ་བ་འཁོར་ད་ཨ་ནི་གོ་ལྷས་སྦྱིན་རབ་ཏུ་བྱུང་མི་གྲལ་ཁར་འཛུལ་སོང་ནུག་པ་ཏེ། ག་ཅི་སྨོ་ཟེར་བ་ཅིན་ལྷས་སྦྱིན་ཏེ་ད་ཤཱཀྱ་རོགས་ག་ཡང་ཤཱཀྱ་གི་རྒྱལ་རིགས་ག་ཡང་རབ་ཏུ་བྱུང་སྨོ་ལགས། ད་དེ་ལོ་རྒྱུས་སོ་སོ་ལེ་ཤ་ཡོད་ལགས། ད་ཨ་ནི་འདི་ཚུ་སླབ་སྡོད་པ་ཅིན་དེ་ལས་ཏེ་མར་འགྱོ་ནི་མིན་ནུག་མནོ་བཞག་བཞག་པས། ཏེ་ལྷས་སྦྱིན་ཨ་ནི་གི་གྲལ་ཁར་འཛུལཝ་ད་ལུ་ལྷས་སྦྱིན་གྱིས་ཕྱག་འཚལ་མ་བཏུབ་པས་ཟེར་མས། ཨེ་ཤི་འབྱུང་ཁུངས་ག་ནི་སླབ་འོང་། གཽ་ཏ་མ་འདི་གིས་ཕྱི་ག་ནི་འབད་བ་ང་འདྲེ་མཁན་ཉེ་བ་འཁོར་གྱི་རྩ་བ་འདི་ང་ལགཔ་བཀལ་ཕྱག་འཚལ་མི་ཚུགས་སྨ་རེ་ཟེར། ཁོ་ཨ་ནཱ་ལས་ར་སྟོན་པའི་གི་བཀའ་བཅག་ད་ཡི་ཟེར་མས་པ་ལགས་ལྷས་སྦྱིན་གྱིས། ད་ཨ་ནི་སྦེ་ཏེ་སྟོན་པ་དང་ཁོ་ཏེ་ཁོང་ར་སྤུན་ཆ་སྦེ་སྨོ། ཏེ་ལྷས་སྦྱིན་འདི་རྒྱལ་པོ་ཟས་གཙང་གི་ནུ་གཅུང་གི་བུ་འབད་དེ་འབད་དེ། ཏེ་ཧེ་མ་ལོ་ཡང་ལྷས་སྦྱིན་གྱིས། ད་ཨ་ནི་སྦེ་འབད་ནི་འདི་གིས་སྟོན་པ་གིས་ཕྱག་འཚལ་སོང་ཁོ་ཉན་མ་བཏུབ་པས། ང་ཁོ་ལུ་ཕྱག་མ་འཚལ་བ་ཅིན་ཁྱོད་ལུ་ག་ཅི་གནོདཔ་ཟེར། ཏེ་སླབ་སྟེ་ཕྱག་འཚལ་མ་བཏུབ་པས་ཟེར་མས། ད་ཨ་ནི་སྦེ་ཏེ་ཤཱཀྱ་ཁོང་རྒྱལ་རིགས་500་འདི་ཆ་མཉམ་ཤཱཀྱ་བཟང་ལྡན་གྱིས་འགོ་བཙུགས་པའི་ཏེ་ཆ་མཉམ་ར་ཏེ་ད་ལྷས་སྦྱིན་ལ་སོགས་པ་ཁོང་གཅིག་གཉིས་ཅིག་མ་གཏོགས་ཅིག་འབད་རུང་ཆ་མཉམ་ཏེ་ཡུན་མ་རིངམ་དགྲ་བཅོམ་པ་ཐོབ་སྟེ་གིས་སྦེ་ད་ཨ་ནི་སྦེ་ཏེ་འགྱོ། ཏེ་ལྷག་པར་དུ་ཏེ་ང་བཅས་ར་ཉེ་བ་འཁོར་ཟེར་མི་འདི་འདྲེ་མཁན་ཉེ་བ་འཁོར་འདི་དེ་ལས་ཏེ་འདུལ་བ་འཛིན་པ་རྣམས་ཀྱི་མཆོག་ཏུ་སྦེ་ཏེ་ལུང་བསྟན་མི་གི་ལོ་རྒྱུས་འདུག་ལགས། ད་ཨ་ནི་སྦེ་འབད་འབད་འབད་ཏེ་དེ་ལས་བཟང་ལྡན་ལ་སོགས་པ་500་དེ་དག་ཐམས་ཅད་ཀྱིས་ཆ་མཉམ་གྱིས་བདེན་པ་མཐོང་། དེ་ལས་ཏེ་ཨ་ནི་གི་སྐབས་འདི་ལུ་ད་ད་རིས་ང་ལྟ་བ་ཅིན་ཨ་ནཱ་བ་བཞག་དགོ་བཟུམ་ཅིག་འདུག། ད་ནཱ་ལས་མར་ད་རུང་ནཱ་ལས་མར་ཏེ་ད་སྟོན་པ་བཅོམ་ལྡན་འདས་ཁོ་རའི་གི་ཉེ་གནས་ཡོད་ན་མེད་ན་ཏེ་ཀུན་དགའ་བོ་ལགས་ཁོ་རའི་གི་སྤུན་ཆ་ཨིན་ལགས། ང་བཅས་འབད་བ་ཅིན་ཀ་ཟིན་སྨོ། ཨ་ཁུ་གི་བུ་ཨིན་པས་ཏེ། རྒྱལ་པོ་ཟས་གཙང་གི་ནུ་གཅུང་གི་བུ། དེ་ལས་སྟོན་པ་བཅོམ་ལྡན་འདས་ཁོ་རའི་གི་ཏེ་ནུ་གཅུང་གཅུང་དགའ་བོ་འདི་ཚུ་གི་ད་རུང་ལོ་རྒྱུས་ཨ་ནི་ཚུ་ཁག་ཆེ་བས་ལགས། ད་ཨ་ནི་འདི་ཚུ་ཡང་ད་ལྟོ་ནཱ་སྟོན་པའི་གི་རྣམ་ཐར་གྱི་ཞོར་ཁ་སྦེ་ཏེ་ད་ཨ་ཙི་རེ་ཤེས་ཚུགས་པ་ཅིན་ཏེ་ང་བཅས་ལེགས་ཤོམ་འདུག། ཏེ་ད་རིས་ཀུན་དགའ་བོ་གི་འདི་མར་གཤེགས་འགྱོ་བ་ཅིན་དེ་ལས་ད་ཨ་ཙི་ཙི་མང་སྟེ་འགྱོ་ནི་མས་ན། དུས་ཚོད་འདི་ང་བཅས་ར་ནི་ཆུ་ཚོད་1་གི་ནང་འཁོད་སྦེ་བཞག་དགོ་པས། ག་ཅི་སྨོ་ཟེར་བ་ཅིན་ཕར་ཨ་ནི་ཨེམ་པི་3་བཟོ་སྟེ་གིས་སྦེ་ཀོན་བརཊ་འབད་དེ་གིས་བཏང་དགོཔ་ད་ཨ་ཙི་ཕའིལ་འདི་ཨ་ནི་རིང་རུང་རིངམོ་འོང་ལགས། ཏེ་ཕར་ལུ་ཨ་ནི་འབད་མི་ཚུགས་པར་ལཱ་ཁག་རྐྱབ་རྐྱབ་མས་ལོ་ལགས། ད་ཨ་ནི་འབད་ནི་འདི་གིས་ཨིན། དེ་བཞིན་ང་བཅས་ར་ཊེ་ལི་གྷ་རམ་གྱི་དབང་དུ་བཏང་པ་ཅིན་འདི་ཏེ་ཆུ་ཚོད་2་དང་3་སྦེ་བཤད་ད་རུང་ཡང་འགལ་བ་མིན་ནུག་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ཚུ་ཏེ་ང་བཅས་ཀྱིས་གནམ་མེད་ས་མེད་ཤེས་དགོཔ་ཁག་ཆེ་བས་ལགས། ད་སོ་སོ་ནང་འཁོད་ལུ་ང་བཅས་ཀྱིས་ད་མཛད་པ་12་ཟེརཝ་ད་ལུ་ཏེ་མདོར་བསྡུས་མདོར་བསྡུས་ཅིག་གིས་ཏེ་དཔེ་ཆ་འདི་ཚུ་ནང་ལུ་ཡང་གནམ་མེད་ས་མེད་ཐོན་ནི་མེད། ཏེ་རང་གིས་ཕར་སོ་སོ་སྦེ་ཞིབ་འཚོལ་འབད་མ་བལྟ་སྨོ། ད་ཨ་ནི་འབདཝ་ད་ལུ་ཏེ་མཛད་པ་12ཟེརཝ་ལས་མདོར་བསྡུས་ཅིག་གིས་ཏེ་ང་བཅས་ཀྱིས་ཏེ་ད་ཤེས་མི་གིས་མི་ཤེས་པས། ཏེ་བདག་ཅག་གི་སྟོན་པའི་གི་སྐུ་ཚེ་གཅིག་གི་མཛད་པ་ཨིན་མས་ལགས། ད་ང་བཅས་ཀྱི་འཇིག་རྟེན་གྱི་ཁམས་འདི་ནང་ལུ་ང་བཅས་ཁོ་གི་རྗེས་འཇུག་ཨིན། ཏེ་ཁོ་གི་གྲྭ་བུ་སློབ་ཨིན། ང་བཅས་ཀྱི་སྟོན་པ་འདི་ཤཱཀྱ་ཐུབ་དབང་ཨིན་ལགས། ང་བཅས་ཁོ་གི་རྗེས་འཇུག་ཨིན་སྨོ། ཨ་ནི་འབདཝ་ད་ལུ་ཁོ་གི་ཏེ་ད་ཁོ་ལུ་བཀའ་དྲིན་དྲན། ཏེ་ཁོ་གི་ཏེ་བསྟན་པ་ལུ་ཞུགས། ཁོ་གི་བཀའ་དྲིན་དྲན་དགོ་པ་ཅིན་ཁོ་གི་མཛད་པ་གི་རྣམ་ཐར་འདི་ཚུ། ཁོ་ལུ་དད་པ་སྐྱེ་དགོ་པ་ཅིན་ཁོ་གི་ཆེ་ཡོན་ཏན་འདི་ཚུ་ང་བཅས་ཀྱིས་ཤེས་དགོ་པས། ཨ་ནི་ཤེས་ནི་གི་ཆེད་དུ་ལུ་ཏེ་སྟོན་པའི་གི་མཛད་པ་12ཟེར་མི་འདི་སྟོན་པའི་སྐུ་ཚེ་གཅིག་གི་མཛད་རྣམ་ཨིན། ད་ཨ་ནི་འབདཝ་ད་དེ་ཤེས་དགོ་མནོ་ཟེར་མི་ཁག་ཆེ་མནོ་སྟེ་གི་སྦེ་ལགས། ཏེ་ནཱ་རྒྱས་ཤིང་རྒྱས་པ་སྦེ་ཏེ་བཤད་པའི་གི་ཁུངས་སྦེ་ཨིན་ཟེར་ཞུ་དོ་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ།